རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ལྟོ་ཆུ་ཚོད་6་གི་གནས་ཚུལ་འདི་ཞུ། དེ་ལས་གནམ་བཟང་ངན་དང་གཟའ་སྐར་བཟང་ངན་གྱི་ཏེ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཞུ་སྦེ་དེ་ལས་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་ཕུལ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཏེ་མུ་རུ་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱིས་འབྲེལ་ཡོད་ལས་སྡེ་ཚུ་དང་མཉམ་འབྲེལ་འབད་དེ་མོང་སྒར་ལུ་གནམ་གྲུ་ཐང་རྐྱབ་ནི་གི་དོན་ལས་ས་གནས་ཁག་དྲུག་དེ་ཅིག་ནང་ལུ་ལྟ་ཞིབ་ཚུ་འབད་བའི་གི་ཤུལ་མ་སྤོང་ཆུ་ལ་འདི་ཏེ་འོས་འབབ་ཡོདཔ་སྦེ་མཐོང་ནུག། གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ཡོདཔ་ཨིན། ཏེ་མ་གཞི་འགོ་ཐོག་ལུ་གནམ་གྲུ་ཐང་འདི་PC-24བཟུམ་གྱི་གནམ་གྲུ་ཆུང་ཀུ་ཚུ་གི་དོན་ལས་རྐྱབ་ནི་སྦེ་ཨིན་རུང་ཤུལ་ལས་རྒྱ་སྐྱེད་འབད་དེ་སྦེ་ATRབཟུམ་གྱི་གནམ་གྲུ་སྦོམ་ཚུ་ཡང་འཕུར་འགྲུལ་འབད་ཚུགསཔ་སྦེ་རྒྱ་སྐྱེད་འབད་ནི་གི་འཆར་གཞི་འདུག། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱི་ལྟ་ཞིབ་སྙན་ཞུ་འདི་མཐའ་དཔྱད་བཟོ་བའི་སྒང་ཡོད་མི་དང་བསྟུན་མགྱོགས་པ་ར་གཞུང་ལུ་ཕུལ་ནི་ཨིན་མས། འདས་པའི་གི་ཟླཝ་ནང་ལུ་ཁོང་སྡེ་ཚན་ཅིག་ཕར་འགྱོ་སྦེ་ལགས། ད་ང་བཅས་ར་ས་གོ་ག་ཏེ་ར་བལྟ་ནུག་ཟེར་བ་ཅིན་རྒྱལ་པོའི་ཤིང་གླིང་མི་ཐང་གོ་རི་ལ་སྟོད་ཐང་རོང་ཅས་དཀར་ད་ལན་ལོག་སྟེ་ར་སྤོང་ཆུ་ལུ་ལོག་བལྟ་ནུག་ཟེར་ཞུ་ནི་ཨིན། ད་སྤོང་ཆུ་ནང་ལུ་ད་ཧེ་མ་ནང་ལུ་ཧེ་མ་གི་གནས་ཚུལ་ནང་ལས་ཕར་ད་འབད་མ་ཚུགས་པའི་གི་གནད་དོན་ག་ཅི་དོ་ཡི་ཟེར་བ་ཅིན་ད་ལུ་མ་གི་འཕུ་ཐངས་འདི་ལུ་མ་གི་ཕྱོགས་འདི་ཡང་མ་བཏུབ་ནོརཐ་ཨིསཊ་ད་ཀྲོསི་ཝིནཌ་ཟེར་ཨ་ནི་སྦེ་ཡར་སོ་བ་ལགས། ད་ད་རིས་འབདཝ་ད་ལུ་ད་ཁོང་ར་གི་ད་ང་བཅས་ར་མཁས་མཆོག་འདི་ཚུ་གིས་ཧ་ལམ་ལོ་ངོ་ལྔ་དེ་ཅིག་ལུ་མ་གི་འཕུ་ཐངས་ལུ་མ་གི་ཌའི་རེག་ཤཱན་བལྟ་འབདཝ་ད་ལུ་འདི་ནང་ལུ་གནམ་མེད་ས་མེད་འདི་ད་ལྟོ་འདི་ཀྲོསི་ཝིནཌ་དེ་སྦེ་ར་འདུག། ད་ཨིནམ་ད་ལུ་ཤུགས་ཚད་འདི་ཝིནཌ་གི་སི་པིཌ་འདི་གནམ་མེད་ས་མེད་མིན་ནུག། འདི་ནང་ལུ་འོས་འབབ་ཡོད་པའི་གི་ལོ་རྒྱུས་འདུག་ཟེར། ད་ལས་ཕར་ཧཱ་དང་ཝ་ན་ཁ་ལམ་བདའ་སྟེ་སྦེ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། དེ་ཡང་ཧཱ་དང་ཝ་ན་ཁའི་གཞུང་ལམ་འདི་ཉམས་བཅོས་དང་རྒྱ་སྐྱེད་འབད་ཚར་བའི་གི་ཤུལ་མ་ཁ་ཙ་སྒོ་འབྱེད་འབད་ཡོདཔ་ཨིན། ཏེ་ལམ་འདི་འགོ་དང་པ་སྤྱི་ལོ་1974ལུ་བསལ་ཡོདཔ་ད་ཧཱ་རྫོང་ཁག་ནང་འགྱོ་སའི་ལམ་ལྟེ་བ་ཅིག་ཨིནམ་ད་ཏེ་ལྟ་བཤལ་དང་དཔལ་འབྱོར་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ལམ་འདི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་དེ་ཌན་ཊེཀ་ལས་འགུལ་གྱིས་བསལ་ནུག། ཀི་ལོ་མི་ཊར་60མ་ལམ་ཅིག་འབད་མི་ལམ་འདི་སྤ་རོ་དང་ཧཱ་རྫོང་ཁག་གཉིས་འབྲེལ་མཐུད་འབད་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་སའི་ཆགས་ཚུལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ལམ་འདི་བསལ་བའི་སྐབས་གདོང་ལེན་སྦོམ་བྱུང་ཡོདཔ་སྦེ་བཤད་ཅི། ལས་འགུལ་གྱི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གནས་ཡོདཔ་ད་ལཱ་འདི་མཇུག་བསྡུ་བསྡུ་ལོ་དྲུག་ལྷགཔ་ཅིག་འགོར་ནུག། This stretch posed formidable engineering challenges, unpredictable weather. ལམ་འདི་བསལ་བའི་སྐབས་གནམ་གཤིས་གནས་སྟངས་དང་གྱེན་ཛ་དྲག་སྦེ་ཡོད་མི་འདི་གིས་གདོང་ལེན་སྦོམ་སྦེ་ར་བྱུང་ཡི། ཨིན་རུང་ང་བཅས་ཀྱི་སྡེ་ཚན་གྱིས་སེམས་ཤུགས་བསྐྱེད་དེ་ལཱ་ཚུ་རྩ་འགེངས་ཏེ་ར་འབད་ཡི། Often braving the elements to bring this project to fruition. ཏེ་སྒོ་འབྱེད་རྟེན་འབྲེལ་གྱི་སྐབས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལམ་འདི་གཞི་རྟེན་མཐུན་རྐྱེན་ཡར་བཏངམ་ཙམ་ཅིག་མེན་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་དང་དཔལ་འབྱོར་ཡར་དྲག་བཏང་ནི་གི་ལཱ་འབད་ནི་ཚུ་ནང་ལྷན་ཐབས་འབད་ཚུགས་ཟེར་གསུངས་ཡི། This road is going to transform. ལམ་འདི་ལས་བརྟེན་ཧཱ་དང་ནཱ་ཇ་གི་མི་ཚུ་ལུ་སོ་ནམ་དང་སྒོ་ནོར་གྱི་ལཱ་འབད་ནི་ནང་གོ་སྐབས་ལེགས་ཤོམ་བཟོ་ཚུགས། འདི་གིས་ཡང་མ་དོ་བར་ཚོང་འབྲེལ་དང་ལྟ་བཤལ་ལས་བརྟེན་དཔལ་འབྱོར་ཡར་དྲག་བཏང་ནི་གི་ནང་ཡང་ཁེ་ཕན་སྦོམ་སྦེ་འབྱུང་། International and domestic tourism. ཧེ་མ་འབད་བ་ཅིན་ལམ་འདི་སྣུམ་འཁོར་ཕྱོགས་གཅིག་སྦེ་ཨིནམ་ད་གོ་ཐབས་ཛ་དྲག་ཡོདཔ་ལས་ཅ་དངོས་འབག་སྟེ་འགྲོ་འགྲུལ་འབད་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ཨིན་རུང་ལམ་ལེགས་ཤོམ་བཟོ་མི་དང་བསྟུན་མི་སེར་སོ་ནམ་པ་ཚུ་གིས་སྐྱེལ་འདྲེན་གྱི་འགྲོ་སོང་ཚུ་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཧེ་མ་གི་གནས་སྟངས་དང་ལུ་གཞི་བཞག་དོ་ཅིག་འབད་བ་ཅིན་ང་བཅས་ནཱ་གི་ས་གོ་ནང་ལས་ཏེ་ད་སྐྱེལ་འདྲེན་སོ་ནམ་གྱི་ཐོན་སྐྱེད་འདི་ཚུ་གཞན་ཁར་འབག་བསྐྱལ་ཏེ་གིས་འབད་དེ་འབད་རུང་ར་གླ་ཆ་འདི་ཚུ་ཨ་ཙི་མཐོ་དྲགས་སྦེ་ཡོད་ལགས། ད་ལམ་ཨ་ཙི་ལེགས་ཤོམ་འགྱོ་ལམ་རྒྱ་སྦོམ་སྦེ་བཟོ་བའི་སྒང་ལས་ཏེ་ང་བཅས་ཀྱིས་ཡར་དང་མར་སྐྱེལ་འདྲེན་འབད་དེ་འབད་རུང་ར་ཏེ་ཨ་ཙི་ཅིག་གླ་ཆ་ཨ་ཙི་ཅིག་སྟབས་བདེ་ཟེར་ཞུ་ནི་ལགས། ཏེ་ཨ་ཙི་ཅིག་མར་ཕབ་སྟེ་གིས་འབདཝ་ཨིན་མས། དེ་འབད་ནི་འདི་གིས་ང་བཅས་མི་སེར་ལུ་ཧེ་མ་ཡང་ལེགས་ཤོམ་སྦེ་ར་ཕན་ཐོགས་ཅི། ད་ནཱ་ལས་ཕར་འདི་རྒྱ་ཆེ་དྲགས་སྦེ་ར་ཕན་ཐོགས་འོང་ཟེར་གྱི་ཏེ་རེ་བ་ཡོད་ཟེར་ཞུ་ནི་ལགས། ཏེ་འགོ་དཔོན་དང་མི་སེར་ཚུ་གིས་ལམ་གྱི་གནས་སྟངས་འདི་ལེགས་ཤོམ་སོང་ཡོད་མི་ལས་བརྟེན་ཡར་རྒྱས་མགྱོགས་སུ་སྦེ་བཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱིས་རིན་བསྡུར་འབད་སའི་ས་ཁོངས་ནང་ལུ་མི་སེར་སོ་ནམ་པ་ཚུ་གིས་ཁོང་ར་གི་ཚོད་བསྲེ་ཚུ་བཙོང་མ་ཚུགས་པར་འདུག། ཏེ་དེ་ལས་བརྟེན་སོ་ནམ་པ་ཚུ་གིས་རྒྱུན་འགྲུལ་གྱི་འགྲོ་སོང་བཏང་ནི་ནང་ལུ་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་སོ་ནམ་པ་ཚུ་གིས་ཕྱིར་ཚོང་གི་གོ་སྐབས་ཚུ་མང་སུ་སྦེ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། སྐྱེས་ལོ་65ལང་མི་ཚེ་རིང་འདི་སྤ་རོ་རྒྱ་བ་ནང་ལས་ཨིནམ་ད་ཁོ་གིས་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ས་ཁོངས་ནང་ཚོད་བསྲེ་ཊཱག་གང་འབག་འོང་ཡོདཔ་ད་ད་རེས་ཀྱི་འབདཝ་ད་ཐེངས་གསུམ་པ་ཨིན་མས། ཏེ་ཚེ་རིང་གིས་ཚོད་བསྲེ་ཚུ་བཙོང་སྟེ་ཐོབ་པའི་ཏི་རུ་དེ་གིས་སྣུམ་འཁོར་གྱི་འགྲོ་སོང་ར་བདའ་མི་ཟུན་ནི་བཟུམ་ཡོདཔ་ལས་དབུགས་སྐམ་སྟེ་འདུག། དེ་མ་ཚད་ཁོ་རའི་ཞིང་ཁར་ཀོ་པི་ཕད་ཙི་400དེ་ཅིག་གི་རྩིས་ཡོདཔ་ད་གོང་ཚད་ཉུང་སུ་ཅིག་ལས་བརྒལ་མ་ཐོབ་མི་དེ་གིས་ཐོན་སྐྱེད་དེ་ཚུ་བསྡུ་ནི་ཨིན་ན་གི་ཐད་ཁར་མནོ་བསམ་སྦོམ་སྦེ་ར་བཏང་དགོཔ་ཐོན་ནུག། ཀོ་པི་200་250ཡང་ལ་ལུ་ཨོག་ཤན་ར་རྐྱབ་མི་བཏུབ་པས་ལགས། ཨ་ནི་འབད་ཞིནམ་ལས་ཏེ་ཚུགས་ཤུགས་ང་བཅས་ཕར་ལས་ར་600་700ཐོབ་ལགས། ཏེ་ནཱ་ཁྱིམ་གྱི་མི་ཉོ་དགོ་པས་ལགས། ཨ་ནི་སྦོ་ལོགས་ཁར་བདའ་མི་ཚུགས་ཉོ་ནཱ་ཁོང་གིས་བཙོང་། ཏེ་དུས་ཅི་འབད་བ་ལས་ནཱ་200་300མ་ཐོབ་པ་ལས་ལ་ལུ་གནམ་མེད་ས་མེད་ཅོག་ཕོག། ང་བཅས་གོ་དོ་ཟེར་བ་ཅིན་ཏེ་སྦོམ་སྦོམ་སྦེ་ཅོག་ཕོག་གི་ཡོད་ཟེར་སླབ་སྟེ། ད་ཨ་ནི་འབདཝ་ད་ད་ང་བཅས་ནཱ་ལས་ཏེ་ནཱ་ད་དུས་ཅི་འབད་ནཱ་ལུ་གནམ་མེད་ས་མེད་ཆག་ཅི་ལགས། ཏེ་ན་ནིང་གཞུང་གིས་ད་དུས་ཅི་ཆག་ས་གནམ་མེད་ས་མེད་བཙུགས། ཏེ་ཟེར་ང་བཅས་མི་སེར་གནམ་མེད་ས་མེད་ས་བཙུགས་ཏེ་ཡོད་ལགས་ད། ཚེ་རིང་བཟུམ་སྦེ་མི་སེར་སོ་ནམ་པ་གཞན་ཚུ་ཡང་སེམས་ཕམ་སྟེ་འདུག། ཏེ་ཁོང་ཆ་ཁྱབ་ཀྱིས་ཟླཝ་ལས་བཅད་དེ་ལཱ་འབད་བའི་ཤུལ་མ་ལ་ལུ་ཅིག་གིས་ཀོ་པི་ཕད་ཙི་རེ་ལུ་དངུལ་ཀྲམ་100རེ་དེ་ཅིག་ལས་བརྒལ་མ་ཐོབ་ད་དེ་གིས་སྣུམ་འཁོར་གྱི་འགྲོ་སོང་བཏང་ནི་ལུ་ར་མི་ལང་དོ་ཡོདཔ་ཨིན་མས། ན་ཧིང་འབད་བ་ཅིན་ལ་ཕུག་དམརཔོ་ཕད་ཙི་རེ་ལུ་དངུལ་ཀྲམ་1500རེ་ཐོབ་དོ་ཡོད་རུང་དུས་ཅི་དངུལ་ཀྲམ་700རེ་ལས་བརྒལ་མ་ཐོབ་ཨིན་མས། ད་སི་ཊོ་བེ་རི་གི་གནས་སྟངས་མིན་ཅིག་ཆ་བཞག་ཞུ་མི་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་གྱིས་བིལ་འབག་སྟེ་བིལ་ནངས་པ་སྤྲོད་གེ་ཟེར་སླབ་ད་ལུ་བིལ་ནངས་པ་སྤྲོད་པ་ལུ་མི་སེར་ཉན་མི་བཏུབ་པས། བིལ་སྤྲོད་དགོ་པས་ཟེར་སླབ་ཙམ་ཅིག་གིས་ཏེ་ཁོ་རྒྱ་གར་ཕེབས་དུས་ཅིག་མ་དགའ་བའི་སྒོ་ལས་ཆ་མཉམ་ཏེ་ཨེཕ་སི་བི་ནང་ཨོག་ཤན་བན་རྐྱབ་པའི་ཁ་ལས་ཏེ་དེ་ལས་ད་ཉ་སྦེ་མ་སྦེ་ལོག་སྟེ་ཨོག་ཤན་རྐྱབ་ན་ཟེར་ཏེ་ཁེ་ཤུགས་སྦེ་འབད་བའི་སྒོ་ལས་ཏེ་1000ལྷགཔ་སྦེ་རྐྱབ་སྟེ་ཏེ་300དང་400ནང་ཡར་སོང་ནུག། ཏེ་མི་སེར་ལུ་ཁོ་ངལ་གསོ་གསོ་རོགས་བྱེད་མ་བཅུག་མ་བྱེད་མ་བཅུག་ཞིནམ་ད་ཧ་ལམ་འདི་མེདཔ་བཟུམ་ཅིག་འབད་བ་ཅིན་ལཱ་འབད་མི་འདི་བཀག་ཆ་འབད་འབད་བཞག་པ་ཅིན་དྲང་ངེས་བཟུམ་སྦེ་ཚོརཝ་མས་ལགས། སི་ཊར་ཊིང་ནང་ར་ང་བཅས་མར་འགོ་བཙུགསཔ་ད་ར་ང་བཅས་ཀྱིས་ད་ཁ་ཐུག་ལས་སྦེ་ཨ་ནེམ་ཅིག་ནང་ལས་སྦེ་འགོ་བཙུགས་ནི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལགས། ཡང་ད་སྐྱེ་བ་སྦོམ་སྦེ་ཡོད་པ་ཅིན་ད་སྦོམ་ནང་ལས་བལྟ་ཞིནམ་ད་རོགས་ནཱ་ཨོག་ཤན་རྐྱབ་མི་གི་ཁ་ཐུག་ལས་བཏུབ་པས་མས། ལེགས་ཤོམ་ཅིག་འདུག། ད་ཨ་ནི་གི་གོང་ཚད་ཨ་ནེམ་ཅིག་ཐོབ་ནི་མས་ཟེར་ཚད་གཞི་ཅིག་ལུ་ཡར་ད་འགོ་བཙུགས་འགྱོ་ཚུགས་པ་ཅིན་ད་ང་བཅས་མི་སེར་ལུ་ཕན་ཐོགས་ནི་མས་པ་ལགས། ད་ཁོང་གིས་རྒྱ་གར་འདི་ཚུ་ལུ་བྱུང་མས། ད་ག་དེམ་ཅིག་ལས་འགོ་བཙུགས་ནི་སྨོ་ཟེར་600 700 800 ད་ཨ་ནི་འབད་རུང་རྒྱ་གར་ཁོང་མར་ལས་ཡར་འགོ་བཙུགས་མས་ལགས། ད་མར་ལས་བཙུགས་པ་ལས་ད་ག་དེམ་ཅིག་ཁོང་གིས་ཀམ་ཏི་རྐྱབ་སྟེ་ཡར་འཛེགས་ཏེ་འབད་རུང་ཡང་ཏེ་སྐྱེ་བ་གོང་ཡར་འཛེགས་མི་ཚུགས་ཞུ་ནི། སབ་ཇི་ཡར་ལས་སྣ་ཁ་སྦོམ་ཨིན་ལགས། སྣ་འདི་ཏི་རུ་100ཁེ་ཏེ་སྦེ་སྦོམ་ཨིན་ལགས། ང་བཅས་ཀྱི་རེཊ་ར་ཨ་ནི་ཨིན་ལགས། ད་སབ་ཇི་ནཱ་ཨོག་ཤན་རྐྱབ་པ་ལས་སབ་ཇི་བ་ར་ལུ་ཏི་རུ་100རེ་ཨིན་མས་ལགས། ད་ཏི་རུ་100རེ་ཟེར་བ་ལས་ད་ཏི་རུ་20དེ་ཅིག་ལས་ར་གུ་ཕབ་མས་ལགས། ད་སབ་ཇི་གི་ད་གླ་ཡི་ཁག་པ་འདི་ཡར་ལས་འབག་ཟེར་སླབ་པ་ངོ་ཚ་ཡི་ལགས། ང་བཅས་ཀྱིས་ད་གླ་ལས་ང་བཅས་ཌའི་བར་ཚུ་ལུ་གུ་ཕོག་དེས་ལགས། ཏེ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་རྒྱ་གར་ལུ་ཐོན་སྐྱེད་དེ་ཅིག་ར་དགོཔ་མིན་འདུག་ཟེར་ཨིན་མས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་མས་པ་ལགས། པྲོ་ཌག་ཤཱན་འདི་ག་ཏེ་ར་འབད་རུང་གནམ་མེད་ས་མེད་ཐོན་ཤུགས་འདི་གནམ་མེད་ས་མེད་མངམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་མ་ཏེ་བ་ན་ཀོ་པི་བཟུམ་ཅིག་འབད་བ་ཅིན་རུང་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་ཤུགས་མངམ་སྦེ་ཡོད་པའི་ཁ་ཐུག་ལུ་ཤི་ལོང་ཨ་སམ་གྱི་ཁ་ཐུག་ལས་ཏེ་ཐོན་ཤུགས་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འོང་སྟེ་གིས་སྦེ་ཏེ་ད་མར་ཀེཊ་འདི་ཅིག་འབདཝ་ལས་ཏེ་ཐོན་ཤུགས་འདི་མངམ་སྦེ་འོང་སྟེ་ ཏེ་རྒྱ་ལོ་ཚུ་གིས་དེ་སྦེ་བཤད་ནི་འདུག་ལགས། འཐུང་ཆུ་མངམ་སྦེ་ཡོདཔ་ལས་བརྟེན་ཏེ་སྦེ་དུས་ཅི་གོང་ཚད་འདི་ཏེ་མ་འགྱོ་མི་འདི་ལས་བརྟེན་ཏེ་ཨིན་པས་ཟེར། ད་རུང་ཁོ་གིས་སླབ་མི་ནང་དཀའ་ངལ་འདི་སེལ་ནི་གི་དོན་ལས་ཐབས་ཤེས་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། ཏེ་ཚོང་ལམ་ལེགས་ཤོམ་མེད་པའི་ཁར་མི་སེར་སོ་ནམ་པ་ཚུ་གིས་ཞིང་ཁར་ཐོན་སྐྱེད་ཚུ་དེ་སྦེ་ར་ལུས་དོ་ཡོད་མི་དང་བསྟུན་མི་ཚུ་གིས་སོ་ནམ་གྱི་ལཱ་འབད་ནི་ནང་སེམས་ཤུགས་བཅང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དྲུག་པའི་གི་ཚེས་9་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ས་བདག་ངན་པ་དབུལ་ཕོངས་ལག་ཏུ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་ཚེས་10་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ད་ལྟོ་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171736་དང་17834714་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་དྲུག་པའི་ཚེས་11་སྤྱི་ཟླ་8་པའི་སྤྱི་ཚེས་5་ལས་འགོ་བཙུགས་ཉིན་གྲངས་ལྔའི་རིང་ལུ་ཚོགས་གནང་ནི་དང་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་15་སྤྱི་ཟླ་8་པའི་སྤྱི་ཚེས་9་ལུ་སྒྲོལ་མ་གཡུ་ཐོག་གི་བདེ་མཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི་ཉིནམ་རྡོ་རྗེ་སློབ་དཔོན་མཆོག་གིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་15་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17406872་དང་ཡང་ཅིན་གློག་འཕྲིན་ཁ་བྱང་ ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13་དང་14་སྤྱི་ཟླ་8་པའི་སྤྱི་ཚེས་7་དང་8་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025་དང་2026་ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024་དང་25་གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25་དང་26་སྤྱི་ཟླ་8་པའི་སྤྱི་ཚེས་18་དང་19་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི། དེ་ལས་གཞན་ཡང་རྒྱལ་ཡོངས་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་42ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརས་དང་ཊིའུབས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྣོ་ནུས་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གི་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གི་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་འབད་བ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་ཀོཌ་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་སྐྱིད་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགས་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ། ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུདཔ་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སུ་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་འབད་མི་བཏུབ་ཟེར་བཏུབ་ག། ཁ་ཡི་ཝེ། མི་ཁམས་ལོག་པའི་སར་འབད་བཞག་ཡང་འགྱོ་རོགས་སུ་བསྟན་པས། ཨ་ཙི། མ་འབད་མས། མ་འབད་ཤིག། མ་འབད་ཤིག། ཨའུ། མ་འབད། མ་འབད། ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་དེ་གི། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གི། ཀརྨ། ག་ཅི་སྦེ། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་ཚུ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུ་ཨིན། ང་ཕོ་སྐྱེས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འབད་བ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐབ་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་འདི་མི་དཀྲོག་པས་གོ་ཤིག། མི་བཏུབ་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལོག་སྟེ་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅག་པ་ཡི་ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་བོ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་གཅིག་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། སྐར་མ། ཁྱོད་ཚུར་མ་ཟ་ཐུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང་། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་པར་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པར་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འབདན་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བོངམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ལྟ་ཝེ། བློ་བཙོང་མ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་ད་བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཚོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ཚང་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཅོ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུང་ཅི་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཅི། སྐུ་མཁྱེན་གསུང་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་སྦེ་བྱིན་གེ་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝའེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝའེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝའེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད་ཤིག། ཡོད་པ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞིས་ཁོངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་ས་དཔྱད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་གུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཆེན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་གུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་177136 དང་17834784 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་ཕྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ལུ་ཚོགས་གནང་ནི་དང་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་ཕྱི་ཚེས་9ལུ་སྒྲོལ་མ་གཡུ་ཐོག་གི་བདེ་མཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི་ཉིནམ་རྡོ་རྗེ་སློབ་དཔོན་མཆོག་གིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་ཕྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174206872དང་ཡང་ཅིན་གློག་འཕྲིན་ཁ་བྱང་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6པའི་ཚེས་13དང་14་སྤྱི་ཟླ་8པའི་ཕྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་ཕྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6པའི་25དང་26་སྤྱི་ཟླ་8པའི་ཕྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་ཕྱི་ཚེས་11གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་ཕྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100075སྦེ་སྤྱི་ཟླ་8པའི་ཕྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་ཕྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་ཕྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་ བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487 དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་གནས་ཚུལ་བདུན། དགེ་ལེགས་ཕུག་དྲན་ཤེས་ཁྲོམ་གྱིས་གློག་ཤུགས་མེ་ག་ཝཊ་4060འབད་མི་སོན་ཀོཤ་གློག་མེ་ལས་འགུལ་རྐྱབ་ནི་ནང་ལུ་རྒྱབ་སྐྱོར་འབད་ནི་གི་དོན་ལས་མ་རྩ་གཞི་བཙུགས་འབད་ནི་གི་གོ་སྐབས་ཚུ་བལྟ་བའི་བསྒང་ར་འདུག། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱིས་རིན་བསྡུར་འབད་སའི་ས་ཁོངས་ནང་ལུ་མི་སེར་སོ་ནམ་པ་ཚུ་གིས་ཁོང་ར་གི་ཚོད་བསྲེ་ཚུ་བཙོང་མ་ཚུགས་པར་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱིས་གློག་ཤུགས་མེ་ག་ཝཊ་4060འབད་མི་སོན་ཀོཤ་གློག་མེ་ལས་འགུལ་རྐྱབ་ནི་ནང་རྒྱབ་སྐྱོར་འབད་ནི་གི་དོན་ལས་མ་རྩ་གཞི་བཙུགས་འབད་ནི་གི་གོ་སྐབས་ཚུ་བལྟ་བའི་བསྒང་ར་འདུག། གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ས་རིག་དང་ས་གཏེར་ལས་ཁུངས་ཀྱི་མདོ་ཆེན་གྱིས་བཤད་དེ་ཡོདཔ་ཨིན། ཏེ་འགྲོ་སོང་དངུལ་ཀྲམ་ཐེར་འབུམ་320ལྷགཔ་ཅིག་གནས་པའི་ལས་འགུལ་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་གློག་མེ་ལས་འགུལ་སྦོམ་ཤོས་ཅིག་སྦེ་འོང་ནི་ཨིན་མས། མ་གཞི་ལས་འགུལ་འདི་ནམ་ལས་འགོ་བཙུགས་ནི་ཨིན་ནི་གི་ཐད་ཁར་ཏན་ཏན་ཅིག་མེད་རུང་ཏེ་ལཱ་འདི་འགོ་བཙུགས་ནི་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ལས་འགུལ་འདི་གི་དོན་ལས་ཁ་ཙ་སྙན་ཞུ་འགོ་དང་པ་ར་སྤྱི་ལོ་1995ལུ་མཇུག་བསྡུ་ཡོདཔ་མ་ཚད་ད་རུང་སྤྱི་ལོ་2012ལུ་ཡང་སོ་སོ་ཅིག་འབད་དེ་འབད་འདུག། 2012ནང་གནངམ་ད་ལུ་ནཱ་བུ་གིས་ག་དེམ་ཅིག་མཁྱེན། ད་ལྟོ་2025འགྱོ་བའི་གནམ་འདི་ནང་ལུ་ག་ཅི་འབད་རུང་བསྒྱུར་བཅོས་འབད་དགོ་པས་ཟེར། ཏེ་ད་ལྟོ་གི་ཕྱག་ལཱ་འདི་ཚུ་ག་ཅི་ག་ཅི་ར་གནངམ་སྨོ་ཟེར་ཞུ་བ་ཅིན་ལགས། ད་ལྟོ་འདི་Updation of Hydrological Assessment ཟེར། ཏེ་ཨ་ནི་གི་ཆུའི་རིག་པ་གི་ཐོག་ལས་ཨ་ནི་ཚུ་ཨེ་སེསི་འབད་དེ་ཨཔ་ཌེཊ་འབདཝ་མས་ཟེར་ཞུ་ནི་ཨིན་ལགས། དེ་ལས་དཔལ་འབྱོར་གྱི་རིག་པ་གི་ཐོག་ལས་ཀོསཊ་ཨེསི་ཊི་མེཊ་འདི་ཚུ་རི་ཝའིཛ་འབད། དེ་ལས་ཊེཀ་ནོ་ལོ་ཇི་ཨཔ་གྲེཌ་ཡར་སོང་ལགས། ཨ་ནི་གི་ཨཔ་ཌེཊ་ག་ར་འབདཝ་མས་ཟེར་ཞུ་ནི་སྦེ་ཨིན་ལགས། དེ་ལས་Finalization of Socio-Environmental དང་ཨིམ་པེཀཊས་དང་ཀོན་སརནས་དང་ཨེ་སེསི་མེནཊས་ཨིན་མས་ལགས། ཏེ་ཨ་ནི་ཚུ་ཡང་ཨཔ་ཊུ་ཌེཊ་འབད་ནི་གི་དོན་ལས་ཨ་ནི་ཚུ་ཡང་ཕྱག་ལཱ་གནངམ་མས་ཟེར། དེ་ལས་Re-evaluating Financial and Economic Feasibility ལགས། ཏེ་ཨ་ནེམ་ཅིག་གནངམ་མས་ད་ལྟོ། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱིས་འབྲེལ་ཡོད་ལས་སྡེ་ཚུ་དང་མཉམ་འབྲེལ་འབད་དེ་སྦེ་མོང་སྒར་ལུ་གནམ་གྲུ་ཐང་རྐྱབ་ནི་གི་དོན་ལས་ས་གནས་ཁག་དྲུག་དེ་ཅིག་ནང་ལུ་ལྟ་ཞིབ་ཚུ་འབད་བའི་ཤུལ་མ་སྤོང་ཆུ་ལ་འདི་ཏེ་འོས་འབབ་ཡོདཔ་སྦེ་ཐོན་ནུག། གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ཡོདཔ་ཨིན། ཏེ་མ་གཞི་འགོ་ཐོག་ལུ་གནམ་གྲུ་ཐང་འདི་PC-24བཟུམ་གྱི་གནམ་གྲུ་ཆུང་ཀུ་ཚུ་གི་དོན་ལས་རྐྱབ་ནི་སྦེ་ཨིན་རུང་ཤུལ་ལས་རྒྱ་སྐྱེད་འབད་དེ་སྦེ་ATRབཟུམ་གྱི་གནམ་གྲུ་ཚུ་གནམ་གྲུ་སྦོམ་ཚུ་ཡང་འཕུར་འགྲུལ་འབད་ཚུགསཔ་སྦེ་རྒྱ་སྐྱེད་འབད་ནི་གི་འཆར་གཞི་འདུག། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱི་ལྟ་ཞིབ་སྙན་ཞུ་འདི་མཐའ་དཔྱད་བཟོ་བའི་བསྒང་ར་ཡོད་མི་དང་བསྟུན་མགྱོགས་པ་ར་གཞུང་ལུ་ཕུལ་ནི་ཨིན་མས། འདས་པའི་གི་ཟླཝ་ནང་ལུ་ཁོང་སྡེ་ཚན་ཅིག་ཕར་འགྱོ་སྦེ་ལགས། ད་ང་བཅས་ར་ས་གོ་ག་ཏེ་ར་བལྟ་ནུག་ཟེར་བ་ཅིན་རྒྱལ་པོའི་ཤིང་གླིང་མི་ཐང་གོ་རི་ལ་སྟོད་ཐང་རོང་བྱ་དཀར་དེ་ལས་ལོག་སྟེ་ར་སྤོང་ཆུ་ལ་ལོག་བལྟ་ནུག་ཟེར་ཞུ་ནི་ཨིན། ད་སྤོང་ཆུ་ནང་ལ་ལུ་ད་ཧེ་མ་ནང་ལུ་ཧེ་མ་གི་གནས་ཚུལ་ནང་ལས་ཕར་ད་འབད་མ་ཚུགས་པའི་གི་གནད་དོན་ག་ཅི་དོ་ཡི་ཟེར་བ་ཅིན་ད་ལུ་མ་གི་འཕུ་ཐངས་འདི་ལུ་མ་གི་ཕྱོགས་འདི་ཡང་མ་བཏུབ། ནོརཐ་ཨིསཊ་ད་ཀྲོསི་ཝིནཌ་ཟེར་ཨ་ནི་སྦེ་ཡར་སོ་བ་ལགས། ད་ད་རིས་འབདཝ་ད་ལུ་ད་ཁོང་ར་གི་ད་ང་བཅས་ར་མཁས་མཆོག་འདི་ཚུ་གིས་ཧ་ལམ་ལོ་ངོ་ལྔ་དེ་ཅིག་ལུ་མ་གི་འཕུ་ཐངས་ལུ་མ་གི་ཌའི་རེག་ཤཱན་བལྟ་འབདཝ་ད་ལུ་འདི་ནང་ལུ་གནམ་མེད་ས་མེད་འདི་ད་ལྟོ་འདི་ཀྲོསི་ཝིནཌ་དེ་སྦེ་ར་འདུག། ད་ཨིནམ་ད་ལུ་ཤུགས་ཚད་འདི་ཝིནཌ་གི་སི་པིཌ་འདི་གནམ་མེད་ས་མེད་མིན་ནུག། འདི་ནང་ལུ་འོས་འབབ་ཡོད་པའི་གི་ལོ་རྒྱུས་འདུག་ཟེར། ད་ལས་ཕར་ཧཱ་དང་ཝ་ན་ཁ་ལམ་བདའ་སྟེ་སྦེ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། དེ་ཡང་ཧཱ་དང་ཝ་ན་ཁ་གི་གཞུང་ལམ་འདི་ཉམས་བཅོས་དང་རྒྱ་སྐྱེད་འབད་ཚར་བའི་ཤུལ་མ་ཁ་ཙ་སྒོ་འབྱེད་འབད་ཡོདཔ་ཨིན། ལམ་འདི་འགོ་དང་པ་སྤྱི་ལོ་1974ལུ་བསལ་ཡོདཔ་ད་ཧཱ་རྫོང་ཁག་ནང་འགྱོ་སའི་ལམ་ལྟེ་བ་ཅིག་ཨིནམ་ད་ལྟ་བཤལ་དང་དཔལ་འབྱོར་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་ལས་འགུལ་འདི་མཇུག་བསྡུ་བསྡུ་ལོ་དྲུག་ལྷགཔ་ཅིག་འགོར་ནུག། ལམ་འདི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་དེ་དྲན་ཊག་ལས་འགུལ་གྱིས་བསལ་ནུག། ཀི་ལོ་མི་ཊར་60མ་ལམ་ཅིག་འབད་མི་ལམ་འདི་སྤ་རོ་དང་ཧཱ་རྫོང་ཁག་གཉིས་འབྲེལ་མཐུད་འབད་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་སའི་ཆགས་ཚུལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ལམ་འདི་བསལ་བའི་སྐབས་གདོང་ལེན་སྦོམ་བྱུང་ཡོདཔ་སྦེ་བཤད་ཅི། This stretch posed formidable engineering challenges, unpredictable weather. ལམ་འདི་བསལ་བའི་སྐབས་གནམ་གཤིས་གནས་སྟངས་དང་གྱེན་ཛ་དྲག་སྦེ་ཡོད་མི་དེ་གིས་གདོང་ལེན་སྦོམ་སྦེ་ར་བྱུང་ཡི། ཨིན་རུང་ང་བཅས་ཀྱི་སྡེ་ཚན་གྱིས་སེམས་ཤུགས་བསྐྱེད་དེ་ལཱ་ཚུ་རྩ་འགེངས་ཏེ་ར་འབད་ཡི། Often braving the elements to bring this project to fruition. ཏེ་སྒོ་འབྱེད་རྟེན་འབྲེལ་གྱི་སྐབས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལམ་འདི་གཞི་རྟེན་མཐུན་རྐྱེན་ཡར་བཏངམ་ཙམ་ཅིག་མེན་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་དང་དཔལ་འབྱོར་ཡར་དྲག་བཏང་ནི་གི་ལཱ་འབད་ནི་ཚུ་ནང་ལྷན་ཐབས་འབད་ཚུགས་ཟེར་གསུངས་ཡི། This road is going to transform. ལམ་འདི་ལས་བརྟེན་ཧཱ་དང་ནཱ་ཇ་གི་མི་ཚུ་ལུ་སོ་ནམ་དང་སྒོ་ནོར་གྱི་ལཱ་འབད་ནི་ནང་གོ་སྐབས་ལེགས་ཤོམ་བཟོ་ཚུགས། དེ་གིས་ཡང་མ་དོ་བར་ཚོང་འབྲེལ་དང་ལྟ་བཤལ་ལས་བརྟེན་དཔལ་འབྱོར་ཡར་དྲག་བཏང་ནི་གི་ནང་ཡང་ཁེ་ཕན་སྦོམ་སྦེ་འབྱུང་། International and domestic tourism. ཧེ་མ་འབད་བ་ཅིན་ལམ་འདི་སྣུམ་འཁོར་ཕྱོགས་གཅིག་སྦེ་ཨིནམ་ད་གོ་ཐབས་ཛ་དྲག་ཡོདཔ་ལས་ཅ་དངོས་འབག་སྟེ་འགྲོ་འགྲུལ་འབད་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ཨིན་རུང་ལམ་ལེགས་ཤོམ་བཟོ་མི་དང་བསྟུན་མི་སེར་སོ་ནམ་པ་ཚུ་གིས་སྐྱེལ་འདྲེན་གྱི་འགྲོ་སོང་ཚུ་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཧེ་མ་གི་གནས་སྟངས་ནང་ལུ་གཞི་བཞག་དོ་ཅིག་འབད་བ་ཅིན་ང་བཅས་ནཱ་གི་ས་གོ་ནང་ལས་ཏེ་ད་སྐྱེལ་འདྲེན་སོ་ནམ་གྱི་ཐོན་སྐྱེད་འདི་ཚུ་གཞན་ཁར་འབག་བསྐྱལ་ཏེ་གིས་འབད་དེ་འབད་རུང་ར་གླ་ཆ་འདི་ཚུ་ཨ་ཙི་མཐོ་དྲགས་སྦེ་ཡོད་ལགས། ད་ལམ་ཨ་ཙི་ལེགས་ཤོམ་འགྱོ་ལམ་རྒྱ་སྦོམ་སྦེ་བཟོ་བའི་སྒང་ལས་ཏེ་ང་བཅས་ཀྱིས་ཡར་དང་མར་སྐྱེལ་འདྲེན་འབད་དེ་འབད་རུང་ར་ཏེ་ཨ་ཙི་ཅིག་གླ་ཆ་ཨ་ཙི་ཅིག་སྟབས་བདེ་ཟེར་ཞུ་ནི་ལགས། ཏེ་ཨ་ཙི་ཅིག་མར་ཕབ་སྟེ་གིས་འབདཝ་ཨིན་མས། དེ་འབད་ནི་དེ་གིས་ང་བཅས་མི་སེར་ལུ་ཧེ་མ་ཡང་ལེགས་ཤོམ་སྦེ་ར་ཕན་ཐོགས་ཅི། ད་ནཱ་ལས་ཕར་འདི་རྒྱ་ཆེ་དྲགས་སྦེ་ར་ཕན་ཐོགས་འོང་ཟེར་གྱི་ཏེ་རེ་བ་ཡོད་ཟེར་ཞུ་ནི་ལགས། ཏེ་འགོ་དཔོན་དང་མི་སེར་ཚུ་གིས་ལམ་གྱི་གནས་སྟངས་འདི་ལེགས་ཤོམ་སོང་ཡོད་མི་ལས་བརྟེན་ཡར་རྒྱས་མགྱོགས་སུ་སྦེ་བཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མཐོ་རིམ་ཤེས་ཚད་མཐར་འཁྱོལ་མི་40000ལྷགཔ་ཅིག་གིས་ད་རེས་ཞི་གཡོག་ཆོས་རྒྱུགས་ཀྱི་སྔོན་འགྲོའི་ཆོས་རྒྱུགས་བཀལ་ཡོདཔ་ད་ཏེ་ཁོང་850དེ་ཅིག་གི་ཆོས་རྒྱུགས་འདི་བཀལ་བར་མ་འོངམ་ཨིན་མས། ཏེ་ཆོས་རྒྱུགས་ཚུ་ཡང་ཐིམ་ཕུག་དང་མོང་སྒར་ལུ་འགོ་འདྲེན་འཐབ་ནུག། ཆོས་རྒྱུགས་ཀྱི་གྲུབ་འབྲས་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་21ལུ་གསལ་བསྒྲགས་འབད་ནི་གི་ལས་རིམ་འདུག། ན་ཧིང་དང་ཕྱདཔ་ད་དུས་ཅི་སྔོན་འགྲོའི་ཆོས་རྒྱུགས་བཀལ་མི་འདི་600ལྷགཔ་ཅིག་གིས་མར་ཕབ་སོང་སྟེ་སྦེ་འདུག། འདི་དང་གཅིག་ཁར་གསོ་བ་དང་ཤེས་རིག་ནང་ལུ་མཐོ་རིམ་ཤེས་ཚད་སྦྱང་མི་700མ་ལངམ་ཅིག་གིས་སྔོན་འགྲོའི་ཆོས་རྒྱུགས་འདི་བཀལ་མ་དགོ་པར་ཕྲང་ཕྲང་ས་ར་སྤྱི་ཟླ་10པའི་གི་ནང་ སྤྱི་ཟླ་10པའི་གི་ནང་ཞི་གཡོག་ཆོས་རྒྱུགས་ངོ་མ་འདི་རྐྱབ་ནི་ཨིན་མས། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱིས་རིན་བསྡུར་འབད་སའི་ས་ཁོངས་ནང་ལུ་མི་སེར་སོ་ནམ་པ་ཚུ་གིས་ཁོང་ར་གི་ཚོད་བསྲེ་ཚུ་བཙོང་མ་ཚུགས་པར་འདུག། ཏེ་དེ་ལས་བརྟེན་ཏེ་སྦེ་སོ་ནམ་པ་ཚུ་གིས་ཏེ་འགྲོ་འགྲུལ་གྱི་འགྲོ་སོང་བཏོན་ནི་དང་ནང་ལུ་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་སོ་ནམ་པ་ཚུ་གིས་ཕྱིར་ཚོང་གི་གོ་སྐབས་ཚུ་མང་སུ་སྦེ་བཟོ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། སྐྱེས་ལོ་65ལང་མི་ཚེ་རིང་འདི་སྤ་རོ་རྒྱ་བ་ནང་ལས་ཨིནམ་ད་ཁོ་གིས་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ས་ཁོངས་ནང་ཚོད་བསྲེ་ཊཱག་གང་འབག་འོང་ཡོདཔ་ད་ད་རེས་ཀྱི་འབདཝ་ད་ཐེངས་གསུམ་པ་ཨིན་མས། ཏེ་ཚེ་རིང་གིས་ཚོད་བསྲེ་ཚུ་བཙོང་སྟེ་ཐོབ་པའི་ཏི་རུ་དེ་གིས་སྣུམ་འཁོར་གྱི་འགྲོ་སོང་ར་བདའ་མི་ཟུན་ནི་བཟུམ་ཡོདཔ་ལས་དབུགས་སྒམ་སྟེ་འདུག། དེ་མ་ཚད་ཁོ་རའི་ཞིང་ཁར་ཀོ་པི་ཕད་ཙི་400དེ་ཅིག་གི་རྩིས་ཡོདཔ་ད་གོང་ཚད་ཉུང་སུ་ཅིག་ལས་བརྒལ་མ་ཐོབ་མི་དེ་གིས་ཐོན་སྐྱེད་འདི་ཚུ་བསྡུ་ནི་ཨིན་ན་གི་ཐད་ཁར་མནོ་བསམ་སྦོམ་སྦེ་ར་བཏང་དགོཔ་ཐོན་ནུག། ཀོ་པི་200་200ཤོར་ཡི་ལགས། ལ་ལུ་ཨོག་ཤན་ར་རྐྱབ་མི་བཏུབ་པས་ལགས། ཨ་ནི་འབད་ཞིནམ་ལས་ཏེ་ཚུར་ཤོག་ང་བཅས་ཕར་ལས་ར་600་700ཐོབ་ལགས། ཏེ་ནཱ་ཁྱིམ་ཁྱིམ་མི་མི་དགོ་པས་ལགས། ཨ་ནི་སྦོ་ལོགས་ཁར་བདའ་མི་ཚུ་ཉུང་ནཱ་ཁོང་གིས་བཙོང་། ཏེ་དུས་ཅི་འབད་བ་ལས་ནཱ་200་300མ་ཐོབ་པ་ལས་ལ་ལུ་གནམ་མེད་ས་མེད་ཅོག་ཕོག། ང་བཅས་གོ་དོ་ཟེར་བ་ཅིན་ཏེ་སྦོམ་སྦོམ་སྦེ་ཅོག་ཕོག་གི་ཨིན་ཟེར་སླབ་པས། ད་ཨ་ནི་འབདཝ་ད་ང་བཅས་ནཱ་ལས་ཏེ་ནཱ་ད་དུས་ཅི་བར་ན་ལུ་གནམ་མེད་ས་མེད་ཆག་ཅི་ལགས། ཏེ་ན་ནིང་གཞུང་གིས་ད་དུས་ཅི་ཆག་ས་གནམ་མེད་ས་མེད་བཙུགས། ཏེ་ཟེར་ང་བཅས་མི་སེར་གནམ་མེད་ས་མེད་ས་བཅུད་བཙུགས་ཏེ་ཡོད་ལགས་ད། ཚེ་རིང་བཟུམ་སྦེ་མི་སེར་སོ་ནམ་པ་གཞན་ཚུ་ཡང་སེམས་ཕམ་སྟེ་འདུག། ཏེ་ཁོང་ཆ་ཁྱབ་ཀྱིས་ཟླཝ་ལས་བཅད་དེ་ལཱ་འབད་བའི་ཤུལ་མ་ལ་ལུ་ཅིག་གིས་ཀོ་པི་ཕད་ཙི་རེ་ལུ་དངུལ་ཀྲམ་100རེ་དེ་ཅིག་ལས་བརྒལ་མ་ཐོབ་ད་དེ་གིས་སྣུམ་འཁོར་གྱི་འགྲོ་སོང་བཏང་ནི་ལུ་ར་མི་ལང་དོ་ཡོདཔ་ཨིན་མས། ན་ཧིང་འབད་བ་ཅིན་ལ་ཕུག་དམརཔོ་ཕད་ཙི་རེ་ལུ་དངུལ་ཀྲམ་1500རེ་ཐོབ་དོ་ཡོད་རུང་དུས་ཅི་དངུལ་ཀྲམ་700རེ་ལས་བརྒལ་མ་ཐོབ་ཨིན་མས། ད་སི་ཊོ་བེ་རི་གི་གནས་སྟངས་བཟུམ་ཅིག་གི་ཆ་བཞག་ཞུ་ནི་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་གྱིས་བིལ་འབག་སྟེ་བིལ་ནངས་པ་སྤྲོད་གེ་ཟེར་སླབ་ད་ལུ་བིལ་ནངས་པ་སྤྲོད་པ་ལུ་མི་སེར་ཉན་མི་བཏུབ་པས། བིལ་སྤྲོད་དགོ་པས་ཟེར་སླབ་ཙམ་ཅིག་གིས་ཏེ་ཁོ་རྒྱ་གར་ཕེབས་དུས་ཅིག་མ་དགའ་བའི་སྒོ་ལས་ཆ་མཉམ་ཏེ་ཨེཕ་སི་བི་ནང་ཨོག་ཤན་བན་རྐྱབ་པའི་ཐད་ལས་ཏེ་དེ་ལས་ད་ཉ་སྦེ་མ་སྦེ་ལོག་སྟེ་ཨོག་ཤན་རྐྱབ་ན་ཟེར་ཏེ་ཁེ་ཤོང་སྦེ་འབད་བའི་སྒོ་ལས་ཏེ་1000ལྷགཔ་སྦེ་རྐྱབ་སྡོད་དེ་འདི་300དང་400ནང་ཡར་སོང་ནུག། ཏེ་མི་སེར་ལུ་ཁོ་ངལ་གསོ་གསོ་རོགས་བྱེད་མ་བཅུག་མ་བཅུག་བྱེད་མ་བཅུག་ཞིནམ་ད་ཧོང་ལམ་འདི་མེདཔ་བཟུམ་ཅིག་འབད་བ་ཅིན་ལཱ་འབད་མི་འདི་བཀག་ཆ་འབད་འབད་བཞག་པ་ཅིན་དྲང་ནི་བཟུམ་སྦེ་ཚོརཝ་མས་ལགས། སི་ཊར་ཊིང་ལས་ར་ང་བཅས་མར་འགོ་བཙུགས་ད་ར་ང་བཅས་ཀྱིས་ད་ཁ་ཐུག་ལས་སྦེ་ཨ་ནེམ་ཅིག་ནང་ལས་སྦེ་འགོ་བཙུགས་ནི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལགས། ཡང་ད་སྐྱེ་བ་སྦོམ་སྦེ་ཡོད་པ་ཅིན་ད་སྦོམ་ནང་ལས་བལྟ་ཞིནམ་ད་རོགས་ནཱ་ཨོག་ཤན་རྐྱབ་མི་གི་ཁ་ཐུག་ལས་བཏུབ་པས་མས། ལེགས་ཤོམ་ཅིག་འདུག། ད་ཨ་ནི་གི་གོང་ཚད་ཨ་ནེམ་ཅིག་ཐོབ་ནི་མས་ཟེར་ཚད་གཞི་ཅིག་ལུ་ཡར་ད་འགོ་བཙུགས་འཛུལ་སོང་པ་ཅིན་ད་ང་བཅས་མི་སེར་ལུ་ཕན་ཐོགས་ནི་མས་པ་ལགས། ད་ཁོང་གིས་རྒྱ་གར་འདི་ཚུ་ལུ་བྱུང་མས། ད་ག་དེམ་ཅིག་ལས་འགོ་བཙུགས་ནི་སྨོ་ཟེར་600 700 800 ད་ཨ་ནི་འབད་རུང་རྒྱ་གར་ཁོང་མར་ལས་ཡར་འགོ་བཙུགས་མས་ལགས། ད་མར་ལས་བཙུགས་པ་ལས་ད་ག་དེམ་ཅིག་ཁོང་གིས་ཀམ་ཏི་རྐྱབ་སྟེ་ཡར་འཛེགས་ཏེ་འབད་རུང་ཡང་ཏེ་སྐྱེ་བ་གོང་ཡར་འཛེགས་མི་ཚུགས་ཞུ་ནི། ང་སབ་ཇི་ཡར་ལས་སྣ་ཁ་སྦོམ་ཨིན་ལགས། གླ་འདི་ཏི་རུ་100ཁེ་ཏེ་སྦེ་སྦོམ་ཨིན་ལགས། ང་བཅས་ཀྱི་རེཊ་ར་ཨ་ནི་ཨིན་ལགས། ད་སབ་ཇི་ནཱ་ཨོག་ཤན་རྐྱབ་པ་ལས་སབ་ཇི་བ་ར་ལུ་ཏི་རུ་100རེ་ཨིན་མས་ལགས། ད་ཏི་རུ་100རེ་ཟེར་བ་ལས་ད་ཏི་རུ་20དེ་ཅིག་གླ་ལས་ར་གུ་ཕོགཔ་མས་ལགས། ད་སབ་ཇི་གི་ད་གླ་ཡི་ཁ་ཁ་འདི་ཡར་ལས་འབག་ཟེར་སླབ་པ་ངོ་ཚ་ཡི་ལགས། ང་བཅས་ཀྱིས་ད་གླ་ལས་ང་བཅས་ཌའི་བར་ཚུ་ལུ་གུ་ཕོག་དེས་ལགས། ཏེ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་རྒྱ་གར་ལུ་ཐོན་སྐྱེད་དེ་ཅིག་ར་དགོཔ་མིན་འདུག་ཟེར་ཨིན་མས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་མས་པ་ལགས། པྲོ་ཌག་ཤཱན་འདི་ག་ཏེ་ར་འབད་རུང་གནམ་མེད་ས་མེད་ཐོན་ཤུགས་འདི་གནམ་མེད་ས་མེད་མངམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་མ་ཏེ་བ་ན་ཀོ་པི་བཟུམ་ཅིག་འབད་བ་ཅིན་རུང་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་ཤུགས་མངམ་སྦེ་ཡོད་པའི་ཁ་ཐུག་ལུ་ཤི་ལོང་ཨ་སམ་གྱི་ཁ་ཐུག་ལས་ཏེ་ཐོན་ཤུགས་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འོང་སྟེ་གིས་སྦེ་ཏེ་ད་མར་ཀེཊ་འདི་ཅིག་འབདཝ་ལས་བརྟེན་ཐོན་ཤུགས་འདི་མངམ་སྦེ་འོང་སྟེ་ཏེ་རྒྱ་གར་ཚུ་གིས་དེ་སྦེ་ཤེས་ནི་འདུག་ལགས། ཐོན་ཤུགས་མངམ་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ཅིག་གོང་ཚད་འདི་ཏེ་མ་འགྱོ་མི་འདི་ལས་བརྟེན་ཏེ་ཨིན་པས་ཟེར། ད་རུང་ཁོ་གིས་སླབ་མི་ནང་དཀའ་ངལ་འདི་སེལ་ནི་གི་དོན་ལས་ཐབས་ཤེས་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། ཏེ་ཚོང་ལམ་ལེགས་ཤོམ་མེད་པའི་ཁར་མི་སེར་སོ་ནམ་པ་ཚུ་གི་ཞིང་ཁར་ཐོན་སྐྱེད་ཚུ་དེ་སྦེ་ར་ལུས་དོ་ཡོད་མི་དང་བསྟུན་མི་ཚུ་གིས་སོ་ནམ་གྱི་ལཱ་འབད་ནི་ནང་སེམས་ཤུགས་བཅང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་དུ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱིས་གློག་ཤུགས་མེ་ག་ཝཊ་4060འབད་མི་སུན་ཀོཤ་གློག་མེ་ལས་འགུལ་རྐྱབ་ནི་ནང་རྒྱབ་སྐྱོར་འབད་ནི་གི་དོན་ལས་མ་རྩ་གཞི་བཙུགས་འབད་ནི་གི་གོ་སྐབས་ཚུ་བལྟ་བའི་བསྒང་ར་འདུག། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱིས་རིན་བསྡུར་འབད་སའི་ས་ཁོངས་ནང་ལུ་མི་སེར་སོ་ནམ་པ་ཚུ་གིས་ཁོང་རའི་ཚོད་བསྲེ་ཚུ་བཙོང་མ་ཚུགས་པར་འདུག། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་དྲུག་པའི་ཚེས་9་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ས་དང་ངན་པ་ཏེ་དབུལ་ཕོངས་ལ་དོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་ཚེས་10་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་གཟིགས་གནང་ལགས། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་དེ་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་177136་དང་17834784ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་དྲུག་པའི་ཚེས་11་སྤྱི་ཟླ་8པའི་ཕྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ལུ་ཚོགས་གནང་ནི་དང་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་15་སྤྱི་ཟླ་8པའི་ཕྱི་ཚེས་9ལུ་སྒྲོལ་མ་གཡུ་ཐོག་གི་བདེ་མཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི་ཉིནམ་རྡོ་རྗེ་སློབ་དཔོན་མཆོག་གིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1746872་དང་ཡང་ཅིན་གློག་འཕྲིན་ཁ་བྱང་ksangye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13དང་14་སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25དང་26སྤྱི་ཟླ་བརྒྱད་པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་175,075སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་ སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་ཛི་བི་ཤཱན་གྱི་ཊའི་ཊལ་ཟེར་ཡོདཔ་སྨོ་ལགས། ད་ནཱ་གི་ངོ་རྐྱང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། Art, Devotion, Tradition ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་ངོ་རྐྱང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལོ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གི་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་ངོ་རྐྱང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚར་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་གིས། དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་ངོ་རྐྱང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ག་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་དེ་བཙུགས་ཏེ་གི་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་དུ་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་འདི་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་འགོར་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་སྔོ་ལྗང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017་དེ་ཅིག་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་བཙོང་ནི་གི་ཐབས་ཤེས་ཅིག་འབད་དགོ་པས་སྨོ་ལགས། ཏེ་གཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017་ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ག་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ་ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་ཏེ་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐོནམ་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གིས་ད་ཐང་ག་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14་པ་དང་15་ལས་འགོ་བཙུགས་ཏེ་གི་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཡོན་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གི་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེ་སི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་ཇམ་བྷ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14་པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། འདི་ནང་ཡང་འདི་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་འདི་དང་འདྲཝ་སྦེ་ད་དུས་རབས་15་པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་འདི་གིས་ད་གཏམ་བཞེངས་འདུག་སྨོ། འདི་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་མཁས་མཆོག་ག་དེམ་ཅིག་འདི་ག་འདི་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16་ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་འདི་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་རློན་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་རློན་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ། དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ག་འདི་ད་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོ་ཨ་ནི་སྦེ་ཨིན་པས་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་ཨིན་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པའི་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་འདི་གིས་ད་ང་བཅས་དང་ཕུ་གི་ལུགས་འདི་ཚར་ཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་ཅིག་ལོག་ཨ་ནི་སྦེ་ང་གིས་འོ་ན་བསྐྱར་གསོ་འབད་འབད་ཚར་ཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་བའི་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་ཨ་ནི་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་ངོ་རྐྱང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་བསྐྱེད་དེ་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་ཤེས་པས་པ་ལགས། ཏེ་ནམ་མཁའི་གི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་སྐྱེས་ཏེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་དེ་གནམ་མེད་ས་མེད་ངེས་རང་སྦེ་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་སྦེ་ག་འདི་ཚུ་ཨ་ནི་སྦེ་བསྟན་ཏེ་མེད་པ་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པའི་འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག་ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གི་ཁོག་ངག་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གིས་ཅིག་སྦེ་དེ་ལས་འདི་ག་གསུང་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བྱ་དེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་པོ་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་པའི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་རྒྱལམོ་འདི་ཚུ་འབད་རུང་ནཱ་འོང་པའི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ད་ཨར་ཊིསཊ་གི་སོ་ལོ་ཨེག་ཟི་བི་ཤཱན་ཟེར་བ་ག་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་ཐོབ་མས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་ཐོབ་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལུ་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་འདུག་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་མཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་མཚོན། དེ་ལས་ཤིང་དང་རྡོ་ལས་བརྟེན་པའི་གི་མཚོན། ད་རང་བཞིན་གྱི་མཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན། འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་ད་ས་ཡི་གཏེར་ས་མཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ། སེརཔོ། དེ་ལས་གནགཔོ། དེ་ལས་དཀརཔོ། ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བསྟེན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་མཚོན། ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་མཚོན། འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་མཚོན་འདི། ཤིང་ལས་ཡང་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་མཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་འོང་པ་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། འདི་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་རྐྱེན་སུ་བྱས་མི་འདི་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འགྱོ་འབདཝ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་ས་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས། རོགས་དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོ་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སྦེ་སླ་བསྲེ་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུསི་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་འདི་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་འདི་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མར་ཆག་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེ་གེ་བླུག་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་པའི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མས་ལགས། དེ་ལས་ནཱ་གིས་གསུངས་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར་ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ལགས། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོབ་སྟེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་ཡི་ཚོན་ནང་ལས་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲི་མས་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་10་11་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་མས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500་འགྱོ་འགྱོ་འདི་ཚུ་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རིས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40་ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱེན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ད་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རིས་ནངས་པ་གི་ཚོན་གྱིས་ལོ་100་འདི་མཐུད་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་དེ་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ར་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིན་སི་པ་རེ་ཤཱན་ཟེར་སླབ་ནི་པ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིན་སི་པ་ཡར་འབད་ཟེར་སླབ་མི་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཅིག་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13་ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13་ནང་ལུ་ལོ་16་སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷབ་པ་མ་འདྲཝ་13་ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གི་སྦེ་ལོ་6་ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་པ་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གི་ཏེ་ལཱ་གི་ཉམས་མྱོང་ཐོབ་དགོ་པས་པ་ལགས། ང་ར་གིས་ད་ག་ཅི་སླབ་འོང་ག་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ལོ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་ དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་ཁྱད་ཆོས་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ད་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞགཔ་ཨིན་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མ་ཧེ་ཟེབ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གིས་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་ཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡུདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཀྱིས་ཨ་ནི་སྦེ་ལྡེབས་རིས་བཞེངས་སྦེ་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོདཔ་ཨིན་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་སྐྱབས་རྗེ་གི་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མ་ཨའུ་ཚོ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་ཏེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་ཏེ་ཁོ་ར་ཡང་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ལགས། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ལགས། ཨ་ནི་གཅིག་གྲུབ་ཚར་སོང་ན་ལུ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཅིག་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་དེ་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་སྦེ་སྦེ་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ཨ་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་ནི་འདི་ཨིན་ཟེར་ཨ་ནི་སྦེ་མནོཝ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚོ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གི་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་བཀའ་དབང་སྦྱང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རིགས་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་177136་དང་17834784 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6་པའི་ཚེས་11་སྤྱི་ཟླ་8་པའི་ཕྱི་ཚེས་5་ལས་འགོ་བཙུགས་ཉིན་གྲངས་ལྔའི་རིང་ལུ་ཚོགས་གནང་ནི་དང་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་6་པའི་ཚེས་15་སྤྱི་ཟླ་8་པའི་ཕྱི་ཚེས་9་ལུ་སྒྲོལ་མ་གཡུ་ཐོག་གི་བདེ་མཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི་ཉིནམ་རྡོ་རྗེ་སློབ་དཔོན་མཆོག་གིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་15་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17406872དང་ཡང་ཅིན་གློག་འཕྲིན་ཁ་བྱང་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6་པའི་ཚེས་13་དང་14་སྤྱི་ཟླ་8་པའི་སྤྱི་ཚེས་7་དང་8་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025་དང་2026་ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024་དང་25་གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6་པའི་25་དང་26་སྤྱི་ཟླ་8་པའི་སྤྱི་ཚེས་18་དང་19་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024་དང་2025་གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025་དང་2026་གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8་པའི་སྤྱི་ཚེས་11་གི་དྲོ་པ་ཆུ་ཚོད་10་གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་8་པའི་སྤྱི་ཚེས་18་ལས་ཉིན་གྲངས་22་ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019 སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པར་གནས་ཚུལ་བདུན། འབྲུག་ཡུལ་གྱི་རྩོམ་རིག་དང་སྒྱུ་རྩལ་དུས་སྟོན་ཐེངས་14པ་འདི་ད་རིས་ལས་འགོ་བཙུགས་ཡོདཔ་ད་འདི་ནང་ལུ་རྩོམ་སྒྲིགཔ་དང་སྒྱུ་རྩལ་མཁནམ་དེ་ལས་འགོ་ཁྲིདཔ་དང་མཁས་མཆོག་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ཨིན་པས། འབྲུག་གི་དཔལ་འབྱོར་འདི་ཡར་དྲག་སོང་སྟེ་ཡོདཔ་ད་སྤྱི་ལོ་2023ལུ་ཚོང་འབྲེལ་གྱི་རྩིས་ཆད་འདི་དངུལ་ཀྲམ་ཐེར་འབུམ་62འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་45ལྷགཔ་ཅིག་ལུ་མར་ཕབ་སོང་སྟེ་འབད་འདུག། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱིས་རིན་བསྡུར་འབད་སའི་ས་ཁོངས་ནང་ལུ་མི་སེར་སོ་ནམ་པ་ཚུ་གིས་ཁོང་ར་གི་ཚོད་བསྲེ་ཚུ་བཙོང་མ་ཚུགས་པར་འདུག། གནས་ཚུལ་ཁ་གསལ་དེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱིས་གློག་ཤུགས་མེ་ག་ཝཊ་4060འབད་མི་སུན་ཀོཤ་གློག་མེ་ལས་འགུལ་རྐྱབ་ནི་ནང་ལུ་རྒྱབ་སྐྱོར་འབད་ནི་གི་དོན་ལས་མ་རྩ་གཞི་བཙུགས་འབད་ནི་གི་གོ་སྐབས་ཚུ་བལྟ་བའི་བསྒང་ར་འདུག། གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ས་རིས་དང་ས་གཏེར་ལས་ཁུངས་ཀྱི་མདོ་ཆེན་གྱིས་བཤད་དེ་ཡོདཔ་ཨིན། འགྲོ་སོང་དངུལ་ཀྲམ་ཐེར་འབུམ་320ལྷགཔ་ཅིག་གནས་པའི་ལས་འགུལ་འདི་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་གློག་མེ་ལས་འགུལ་སྦོམ་ཤོས་ཅིག་སྦེ་འོང་ནི་ཨིན་མས། མ་གཞི་ལས་འགུལ་འདི་ནམ་ལས་འགོ་བཙུགས་ནི་ཨིན་ན་གི་ཐད་ཁར་ཏན་ཏན་ཅིག་མེད་རུང་ཏེ་ལཱ་འདི་འགོ་བཙུགས་ནི་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ར་ཡོདཔ་ཨིན་མས། ལས་འགུལ་འདི་གི་དོན་ལས་ཁ་གསལ་སྙན་ཞུ་འགོ་དང་པ་ར་སྤྱི་ལོ་1995ལུ་མཇུག་བསྡུ་སྟེ་ཡོདཔ་མ་ཚད་ད་རུང་སྤྱི་ལོ་2012ལུ་སོ་སོ་ཅིག་འབད་དེ་འབད་འདུག། 2012ནང་གནངམ་ད་ལུ་ནཱ་བུ་གིས་ག་དེམ་ཅིག་མཁྱེན། ད་ལྟོ་2025འགྱོ་བའི་གནམ་འདི་ནང་ལུ་ག་ཅི་འབད་རུང་བསྒྱུར་བཅོས་འབད་དགོ་པས་ཟེར། ཏེ་ད་ལྟོ་གི་ཕྱག་ལཱ་འདི་ཚུ་ག་ཅི་ག་ཅི་ར་གནངམ་སྨོ་ཟེར་ཞུ་བ་ཅིན་ལགས། ད་ལྟོ་འདི་Updation of Hydrological Assessment ཟེར། ཏེ་ཨ་ནི་གི་ཆུའི་རིག་པ་གི་ཐོག་ལས་ཨ་ནི་ཚུ་ཨེ་སེསི་འབད་དེ་ཨཔ་ཌེཊ་འབདཝ་མས་ཟེར་ཞུ་ནི་ཨིན་ལགས། དེ་ལས་དཔལ་འབྱོར་གྱི་རིག་པ་གི་ཐོག་ལས་ཀོསཊ་ཨེསི་ཊི་མེཊ་འདི་ཚུ་རི་ཝའིཛ་འབད། དེ་ལས་ཊེཀ་ནོ་ལོ་ཇི་ཨཔ་གྲེཌ་ཡར་སོང་ལགས། ཨ་ནི་གི་ཨཔ་ཌེཊ་ག་ར་འབདཝ་མས་ཟེར་ཞུ་ནི་ཨིན་ལགས། དེ་ལས་Finalization of Socio-Environmental the Impacts the Concerns the Assessments ཨིན་མས་ལགས། ཏེ་ཨ་ནི་ཚུ་ཡང་ཨཔ་ཊུ་ཌེཊ་འབད་ནི་གི་དོན་ལས་ཨ་ནི་ཚུ་ཡང་ཕྱག་ལཱ་གནངམ་མས་ཟེར། དེ་ལས་Re-evaluating Financial and Economic Feasibility ལགས། ཏེ་ཨ་ནེམ་ཅིག་གནངམ་མས་ད་ལྟོ། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱིས་འབྲེལ་ཡོད་ལས་སྡེ་ཚུ་དང་མཉམ་འབྲེལ་འབད་དེ་སྦེ་མོང་སྒར་ལུ་གནམ་གྲུ་ཐང་རྐྱབ་ནི་གི་དོན་ལས་ས་གནས་ཁག་དྲུག་དེ་ཅིག་ནང་ལྟ་ཞིབ་ཚུ་འབད་བའི་གི་ཤུལ་མ་སྤོང་ཞུ་ལཱ་འདི་འོས་འབབ་ཡོདཔ་སྦེ་མཐོང་ནུག། གནད་དོན་འདི་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ཡོདཔ་ཨིན། ཏེ་མ་གཞི་འགོ་ཐོག་ལུ་གནམ་གྲུ་ཐང་འདི་PC-24བཟུམ་གྱི་གནམ་གྲུ་ཆུང་ཀུ་ཚུ་གི་དོན་ལས་རྐྱབ་ནི་སྦེ་ཨིན་རུང་ཏེ་ཤུལ་ལས་རྒྱ་སྐྱེད་འབད་དེ་སྦེ་ATRབཟུམ་གྱི་གནམ་གྲུ་སྦོམ་ཚུ་ཡང་འཕུར་འགྲུལ་འབད་ཚུགསཔ་སྦེ་ཏེ་རྒྱ་སྐྱེད་འབད་ནི་གི་འཆར་གཞི་འདུག། གནམ་གྲུའི་སྐྱེལ་འདྲེན་ལས་ཁུངས་ཀྱིས་ལྟ་ཞིབ་སྙན་ཞུ་འདི་མཐའ་དཔྱད་བཟོ་བའི་བསྒང་ཡོད་མི་དང་བསྟུན་མགྱོགས་པ་ར་གཞུང་ལུ་ཕུལ་ནི་ཨིན་མས། འདས་པའི་གི་ཟླཝ་ནང་ལུ་ཁོང་སྡེ་ཚན་ཅིག་ཕར་འགྱོ་སྦེ་ལགས། ད་ང་བཅས་ར་ས་གོ་ག་ཏེ་ར་བལྟ་ནུག་ཟེར་བ་ཅིན་རྒྱལ་པོའི་ཤིང་གླིང་མི་ཐང་གོ་རི་ལ་སྟོད་ཐང་རོང་ལྕགས་མཁར་དེ་ལས་ལོག་སྟེ་ར་སྤོང་ཆུ་ལུ་ཡང་ལོག་བལྟ་ནུག་ཟེར་ཞུ་ནི་ཨིན། ད་སྤོང་ཆུ་ནང་ལུ་ད་ཧེ་མ་ནང་ལུ་ཧེ་མ་གི་གནས་ཚུལ་ནང་ལས་ཕར་ད་འབད་མ་ཚུགས་པའི་གི་གནད་དོན་ག་ཅི་དོ་ཡི་ཟེར་བ་ཅིན་ད་ལུ་མ་གི་འཕུ་ཐངས་འདི་ལུ་མ་གི་ཕྱོགས་འདི་ཡང་མ་བཏུབ། ནོརཐ་ཨིསཊ་ད་ཀྲོསི་ཝིནཌ་ཟེར་ཨ་ནི་སྦེ་ཡར་སོ་བ་ལགས། ད་ད་རིས་འབདཝ་ད་ལུ་ད་ཁོང་ར་གི་ད་ང་བཅས་ར་མཁས་མཆོག་འདི་ཚུ་གིས་ཧ་ལམ་ལོ་ངོ་ལྔ་དེ་ཅིག་ལུ་མ་གི་འཕུ་ཐངས་ལུ་མ་གི་ཌའི་རེག་ཤཱན་བལྟ་འབདཝ་ད་ལུ་འདི་ནང་ལུ་གནམ་མེད་ས་མེད་འདི་ད་ལྟོ་འདི་ཀྲོསི་ཝིནཌ་དེ་སྦེ་ར་འདུག། ད་ཨིནམ་ད་ལུ་ཤུགས་ཚད་འདི་ཝིནཌ་གི་སི་པིཌ་འདི་གནམ་མེད་ས་མེད་མིན་ནུག། འདི་ནང་ལུ་འོས་འབབ་ཡོད་པའི་གི་ལོ་རྒྱུས་འདུག་ཟེར། བསམ་གྲུབ་ལྗོངས་མཁར་རྫོང་ཁག་བསམ་རང་རྒེད་འོག་གི་སྤྱི་འོག་གསུམ་གྱི་འཁོར་ལམ་འདི་རྩི་ནག་བཏང་སྟེ་ཡོདཔ་ལས་ད་ལས་ཕར་མི་སེར་ཚུ་གིས་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། སྤྱི་འོག་འདི་ནང་ལུ་ལམ་གྱི་གནས་སྟངས་འདི་ལོ་ལས་བཅད་དེ་སྦེ་སྐྱོ་དྲགས་སྦེ་ལུས་སོཔ་ཨིན་མས། ད་ལས་ཕར་ངང་མཚོ་ཐང་སྟོད་དང་ངང་མཚོ་ཐང་སྨད་དེ་ལས་འདམ་ས་སྒང་སྨད་སྤྱི་འོག་གི་མི་སེར་ཚུ་གིས་དམིགས་བསལ་གྱིས་ར་རྡོག་མ་དང་སྒོ་ནོར་གྱི་ཐོན་སྐྱེད་ཚུ་བརྩིས་ཏེ་སོ་ནམ་གྱི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་སྐྱེལ་འདྲེན་འབད་ཚུགས་ནི་མས། ད་རུང་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་ཡར་དྲག་བཏང་མི་ལུ་བརྟེན་སློབ་གྲྭ་དང་གསོ་བའི་ལྟེ་བ་ཚུ་བརྩིས་ཏེ་ཁག་ཆེ་བའི་ཞབས་ཏོག་ཚུ་ལེན་ནི་ནང་ཡང་སྟབས་བདེ་ཏོག་ཏོ་འགྱོ་ཡི་ཟེར་ཨིན་མས། ཏེ་ཧེ་མ་འབད་བ་ཅིན་སློབ་ཕྲུག་ཚུ་འདམ་སྤང་ནང་ལས་ཕར་རྐང་སྟོང་སྦེ་འགྱོ་དགོཔ་ཐོན་ཏེ་འདུག། ཧེ་མ་འབད་བ་ཅིན་ལམ་གྱི་གནས་སྟངས་སྐྱོ་དྲགས་ཡོདཔ་ལས་སྣུམ་འཁོར་ཚུ་ནཱ་ལུ་འོང་ར་མི་བཏུབ། ཨིན་རུང་ད་རེས་གནས་སྟངས་འདི་ལེགས་ཤོམ་སོང་སྟེ་ཡོདཔ་ལས་སྟབས་བདེ་བས། ཧེ་མ་འབད་བ་ཅིན་སྟབས་མ་བདེཝ་ཡོད་རུང་ད་རེས་སྣུམ་འཁོར་ཚུ་ཅ་ཆས་ག་ཏེ་སྐྱེལ་ནི་ཡོད་རུང་འོང་བཏུབ་པས། ད་རེས་ལམ་འདི་རྩི་ནག་བཏང་སྟེ་ཡོདཔ་ལས་སྟབས་བདེ་བས། ཏེ་སྣུམ་འཁོར་ཚུ་ཁྱིམ་གྱི་རྩ་བར་ར་ལྷོད་ཚུགས་པས། ཏེ་ཀི་ལོ་མི་ཊར་2དེ་ཅིག་འབད་མི་ལམ་འདི་ཡང་འགྲོ་སོང་དངུལ་ཀྲམ་ས་ཡ་ 8 དང་འབུམ་6 བཏང་སྟེ་རྩི་ནག་བཏང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ཡུལ་གྱི་རྩོམ་རིག་དང་སྒྱུ་རྩལ་དུས་སྟོན་ཐེངས་14པ་འདི་ཐིམ་ཕུག་ལུ་ད་རིས་ལས་འགོ་བཙུགས་ཡོདཔ་ཨིན། འདི་ནང་ལུ་རྩོམ་སྒྲིགཔ་དང་སྒྱུ་རྩལ་མཁནམ་དེ་ལས་འགོ་ཁྲིདཔ་དང་མཁས་མཆོག་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། དུས་ཅི་གི་དུས་སྟོན་འདི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུཝ་ཨིན་མས། དུས་སྟོན་འདི་ཡང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གི་སྲས་འཇིགས་བྱེད་སེང་གེ་དབང་ཕྱུག་མཆོག་གིས་དབུ་བཞུགས་གནང་མི་དང་བསྟུན་དུས་སྟོན་གྱི་བརྗོད་དོན་ཐོག་ལུ་གསུང་བཤད་ཅིག་ཡང་གནང་ནུག། Imagine yourself as a 16-year-old suddenly given the responsibility of not just an entire nation, but its people, their dreams, and their futures, all resting upon your shoulders. That was the reality for His Majesty Jigme Singye Wangchuck. ཏེ་དུས་སྟོན་འདི་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་མཁྱེན་རྒྱ་ཆེ་བའི་དབུ་ཁྲིད་དང་འབྲུག་གི་ལམ་སྲོལ་དང་མཐའ་འཁོར་གནས་སྟངས་ཚུ་ཉམས་སྲུང་འབད་ནི་ནང་ཕྱག་ལཱ་མཛད་གནང་མི་ལུ་གུས་བཏུད་ཞུཝ་ཨིན་མས། I recently asked His Majesty what was the most important value he had as king. And he simply replied, "The people always come first." And those words have resonated. And those words have resonated with me deeply. Through His Majesty's leadership, he has shown that true greatness lies in putting others before oneself. His Majesty is a king whose legacy of selflessness, compassion, and bravery will inspire generations to come. ཏེ་ཉིནམ་གསུམ་གྱི་དུས་སྟོན་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་མཛད་ཤུལ་བཟང་པོ་ལས་བརྟེན་འཛམ་གླིང་ནང་མཐའ་འཁོར་ཉམས་སྲུང་གི་ཐད་ཁར་ཡོངས་གྲགས་ཐོན་པའི་སྐོར་ལས་གྲོས་བསྡུར་འབད་དེ་འགོ་བཙུགས་ནུག། དུས་ཅི་གི་དུས་སྟོན་ནང་རྒྱལ་སྤྱི་དང་འབྲུག་ལས་གསལ་བཤད་འབད་མི་89གིས་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་ཚུ་གིས་ཡང་བཅའ་མར་གཏོགས་པའི་བསྒང་ར་འདུག། དང་པ་ར་བྷུ་ཊཱན་ཨེ་ཀོ་ནང་འོང་སྦེ་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་བཅས་རའི་གི་སློབ་གྲྭ་གི་དབུ་འཛིན་འདི་ལར་ནིང་ལུ་གནམ་མེད་ས་མེད་སྤྲོ་བ་ཡོད་མི་ཅིག་ལགས། ཁོ་རི་ཌིང་དང་ལི་ཊེ་རེ་ཅར་ཚུ་ནང་སྤྲོ་བ་ཡོད་ནི་གིས་ཏེ་ང་བཅས་ལོ་རེ་རེ་ནང་ལུ་སློབ་ཕྲུག་ཉུང་ཤོས་ར་20དེ་ཅིག་ཅིག་ལས་ཨ་རྟག་ར་ནཱ་བྷུ་ཊཱན་ཨེ་ཀོ་ནང་འོང་མས་ལགས། ཏེ་ད་རེས་འབདཝ་ད་ང་ར་ཐེངས་གཉིས་པ་འགྱོ་ཡི་ལགས་ནཱ་འོང་སྦེ། ཏེ་གཉིས་པ་ཟེརཝ་ད་ད་ག་ཅི་ར་ལྷབ་ཅི་ཟེར་སླབ་པ་ཅིན་ད་འབྲུག་རྒྱལ་ཁབ་ནང་ལྷབ་སྦེ་སྤྱིར་བཏང་གཞན་མི་རྒྱལ་ཁབ་ག་ར་ནང་གི་མི་མཁས་པ་མ་འདྲཝ་མ་འདྲཝ་འདི་ཚུ་ནཱ་བྱོན། ཏེ་དེ་ལས་ཨ་ནཱ་ལས་བརྟེན་ཏེ་གིས་སྦེ་ཁོང་གི་ཉམས་མྱོང་དང་ཡོན་ཏན་འདི་ཚུ་མ་འདྲཝ་མ་འདྲཝ་འདི་ཚུ་ཐོབ་ཅི་ཟེར་ཞུ་ནི་ལགས། The overall experience has been very good and it ལས་རིམ་འདི་ནང་གྲོས་བསྡུར་དང་གོ་བསྡུར་ཞལ་འཛོམས་ཚུ་འགོ་འདྲེན་འཐབ་མི་དང་བསྟུན་ཡོན་ཏན་ལེ་ཤ་ར་ཐོབ་ཡོདཔ་ལས་སློབ་ཕྲུག་ག་རའི་དོན་ལུ་གོ་སྐབས་བཟུམ་ཅིག་ཨིན་མས། ཏེ་གཞན་མི་རྒྱལ་ཁབ་ཅིག་ནང་འགྱོ་བ་ཅིན་རང་ལུགས་དང་ལམ་སྲོལ་ཚུ་གི་སྐོར་ལས་ཡོན་ཏན་ལེ་ཤ་ཤེས་ཚུགས་ནི་མས། And acknowledge them. ད་རུང་དུས་སྟོན་འདི་ནང་གློག་བརྙན་གཉིས་སྟོན་ནི་དང་གོ་བསྡུར་ཞལ་འཛོམས་ཁག་བརྒྱད་དེ་ལས་ཀི་དེབ་10སྒོ་འབྱེད་འབད་ནི་གི་ལས་རིམ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་དཔལ་འབྱོར་འདི་གཞེས་ཧིང་དང་ཕྱདཔ་ད་ན་ཧིང་ཡར་དྲག་སོང་སྟེ་ཡོདཔ་ཨིན་མས། ཏེ་དེ་ཡང་སྤྱི་ལོ་2023ལུ་ཚོང་འབྲེལ་གྱི་རྩིས་ཆད་འདི་དངུལ་ཀྲམ་ཐེར་འབུམ་62འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་45ལྷགཔ་ཅིག་ལུ་མར་བབས་སོང་སྟེ་འབད་འདུག། ཚོང་འབྲེལ་གྱི་རྩིས་ཆད་ཡར་དྲག་འགྱོ་མི་དེ་ཡང་ཅ་ཆས་དང་ཞབས་ཏོག་གི་ཕྱིར་ཚོང་དེ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། དེ་ཡང་གློག་མེ་དང་ས་གཏེར་དེ་ལས་སོ་ནམ་གྱི་ཐོན་སྐྱེད་ཚུ་བརྩིས་ཏེ་ཕྱིར་ཚོང་གི་གནས་ཚད་དེ་བརྒྱ་ཆ་19ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་བཟུམ་སྦེ་ལྟ་བཤལ་དང་སྐྱེལ་འདྲེན་དེ་ལས་བརྡ་དོན་ཚུ་བརྩིས་ཏེ་ཞབས་ཏོག་ལས་སྡེ་གིས་ཡང་འབྲུག་པའི་ཕྱིར་ཚོང་གི་འོང་འབབ་ལུ་བརྒྱ་ཆ་30ལྷགཔ་ཅིག་ལྷན་ཐབས་འབད་དེ་འདུག། ཏེ་ན་ཧིང་ཅ་ཆས་དང་ཞབས་ཏོག་ཕྱིར་ཚོང་ལས་བརྟེན་འོང་འབབ་དངུལ་ཀྲམ་ཐེར་འབུམ་88ལྷགཔ་ཅིག་བཟོ་ནུག། དེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་30ལྷགཔ་ཅིག་ལྷན་ཐབས་འབད་ཡོདཔ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་ན་ཧིང་དུམ་གྲ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་དཔལ་འབྱོར་མཁས་མཆོག་གིས་འབད་བ་ཅིན་ཚོང་འབྲེལ་རྩིས་ཆད་ཡར་དྲག་འགྱོ་མི་གི་གནས་སྟངས་དེ་དུས་ཐུང་གི་དོན་ལས་ཨིན་ན་དང་ཡུན་རིང་གི་དོན་ལས་ཨིན་ན་དེ་ལེགས་ཤོམ་སྦེ་བལྟ་དགོཔ་འོང་ཟེར་བཤད་ཅི། I think we'll have to wait for a few more years at least. མ་གཞི་ཕྱིར་ཚོང་ཡར་སེང་འགྱོ་མི་འདི་ལེགས་ཤོམ་ཅིག་ཨིན་རུང་གནད་དོན་འདི་དུས་ཐུང་གི་དོན་ལུ་ཨིན་ན་དང་ཡུན་རིང་གི་དོན་ལུ་ཨིན་ན་འདི་ཧ་གོ་དགོཔ་ཁག་ཆེ། དེ་གིས་སྦེ་གནས་སྟངས་འདི་ཧ་གོ་ནི་གི་དོན་ལས་ཉུང་ཤོས་ར་ལོ་གཉིས་དང་གསུམ་དེ་ཅིག་སྒུག་དགོཔ་འོང་ཟེར་མནོཝ་མས། ཏེ་ཕྱིར་ཚོང་ཡར་སེང་འགྱོ་མི་འདི་འབྲུག་གི་ཕྱི་དངུལ་གསོག་འཇོག་ལུ་ཕན་སྦོམ་སྦེ་ཐོགས་ནི་ཨིནམ་ལས་གསར་སྒྲུབ་ཀྱི་ཐོན་ཁུངས་ལུ་ཁེ་ཕན་སྦོམ་སྦེ་ར་འབྱུང་། Definitely would be an advantage in terms of Bhutan would have more resources to spend on capital goods now. ཨིན་རུང་འབྲུག་ལུ་ནང་འདྲེན་གྱི་གནས་ཚད་འདི་མཐོ་སུ་སྦེ་ར་ཡོདཔ་ཨིན་མས། དེ་ཡང་ན་ཧིང་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ཐེར་འབུམ་134ལྷགཔ་ཅིག་གནས་པའི་ཅ་ཆས་དང་ཞབས་ཏོག་ཚུ་ནང་འདྲེན་འབད་མི་འདི་ཧེ་མའི་ལོ་དང་ཕྱདཔ་ད་དུམ་གྲ་ཅིག་གིས་ཡར་སེང་སོང་སྟེ་འདུག། མ་གཞི་ཤེས་རིག་དང་མཁས་རིག་གྲོས་སྟོན་བཟུམ་གྱི་ཞབས་ཏོག་ནང་འདྲེན་འདི་ཧ་ལམ་ཅིག་གིས་ར་མར་ཕབ་སོང་སྟེ་ཡོད་རུང་ཅ་ཆས་ནང་འདྲེན་འདི་མཐོ་སུ་ཅིག་ཡོདཔ་ཨིན་མས། ཏེ་སྤྱི་ལོ་2024ལོའི་འབྲུག་གི་ཚོང་འབྲེལ་གནས་སྡུད་དང་འཁྲིལཝ་ད་ནང་འདྲེན་འབད་མི་ཚུ་གི་གྲས་ལས་མཐོ་ཤོས་ར་ས་སྣུམ་དང་ཆུམ་མངར་ཆུ་ཀོཀ་དང་འགྲུལ་འཕྲིན་ཚུ་ཨིནམ་སྦེ་བཀོད་ནུག། དེ་དང་གཅིག་ཁར་ཕྱིར་ཚོང་འཐབ་མི་ཚུ་གི་གྲས་ལས་མཐོ་ཤོས་ར་སི་ལི་ཀོན་དང་རྡོ་དེ་ལས་ཕེ་རོ་སི་ལི་ཀོན་དང་ དེ་ལས་འགྲེམས་རྟགས་དང་འབྲེལ་བའི་ཐོན་སྐྱེད་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་ལས་ཕར་ཧཱ་དང་ཝ་ན་ཁ་ལམ་བདའ་སྟེ་སྦེ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། དེ་ཡང་ཧཱ་དང་ཝ་ན་ཁའི་གཞུང་ལམ་འདི་ཉམས་བཅོས་དང་རྒྱ་སྐྱེད་འབད་ཚར་བའི་གི་ཤུལ་མ་ཁ་ཙ་སྒོ་འབྱེད་འབད་ཡོདཔ་ཨིན། ལམ་འདི་འགོ་དང་པ་སྤྱི་ལོ་1974ལུ་བསལ་ཡོདཔ་ད་ཧཱ་རྫོང་ཁག་ནང་འགྱོ་སའི་ལམ་ལྟེ་བ་ཅིག་ཨིནམ་ད་ཏེ་ལྟ་བཤལ་དང་དཔལ་འབྱོར་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ལས་འགུལ་འདི་མཇུག་བསྡུ་བསྡུ་ལོ་དྲུག་ལྷགཔ་ཅིག་འགོར་ནུག། ལམ་འདི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་དེ་ཌན་ཊག་ལས་འགུལ་གྱིས་བསལ་ནུག། ཀི་ལོ་མི་ཊར་60མ་ལམ་ཅིག་འབད་མི་ལམ་འདི་སྤ་རོ་དང་ཧཱ་རྫོང་ཁག་གཉིས་འབྲེལ་མཐུད་འབད་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་སའི་ཆགས་ཚུལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ལམ་འདི་བསལ་བའི་སྐབས་གདོང་ལེན་སྦོམ་བྱུང་ཡོདཔ་སྦེ་བཤད་ཅི། This stretch posed formidable engineering challenges, unpredictable weather. ལམ་འདི་བསལ་བའི་སྐབས་གནམ་གཤིས་གནས་སྟངས་དང་གྱེན་ཛ་དྲག་སྦེ་ཡོད་མི་དེ་གིས་གདོང་ལེན་སྦོམ་སྦེ་ར་བྱུང་ཡི། ཨིན་རུང་ང་བཅས་ཀྱི་སྡེ་ཚན་གྱིས་སེམས་ཤུགས་བསྐྱེད་དེ་ལཱ་ཚུ་རྩ་འགེངས་ཏེ་ར་འབད་ཡི། Often braving the elements to bring this project to fruition. ཏེ་སྒོ་འབྱེད་རྟེན་འབྲེལ་གྱི་སྐབས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལམ་འདི་གཞི་རྟེན་མཐུན་རྐྱེན་ཡར་བཏངམ་ཙམ་ཅིག་མེན་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་དང་དཔལ་འབྱོར་ཡར་དྲག་གཏང་ནི་གི་ལཱ་འབད་ནི་ཚུ་ནང་ལྷན་ཐབས་འབད་ཚུགས་ཟེར་གསུངས་ཡི། This road is going to transform. ལམ་འདི་ལས་བརྟེན་ཧཱ་དང་ནཱ་ཇ་གི་མི་ཚུ་ལུ་སོ་ནམ་དང་སྒོ་ནོར་གྱི་ལཱ་འབད་ནི་ནང་གོ་སྐབས་ལེགས་ཤོམ་བཟོ་ཚུགས། དེ་གིས་ཡང་མ་དོ་བར་ཚོང་འབྲེལ་དང་ལྟ་བཤལ་ལས་བརྟེན་དཔལ་འབྱོར་ཡར་དྲག་གཏང་ནི་གི་ནང་ཡང་ཁེ་ཕན་སྦོམ་སྦེ་འབྱུང་། International and domestic tourism. ཧེ་མ་འབད་བ་ཅིན་ལམ་འདི་སྣུམ་འཁོར་ཕྱོགས་གཅིག་སྦེ་ཨིནམ་ད་གོ་ཐབས་ཛ་དྲག་ཡོདཔ་ལས་ཅ་དངོས་འབག་སྟེ་འགྲོ་འགྲུལ་འབད་མི་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ཨིན་རུང་ལམ་ལེགས་ཤོམ་བཟོ་མི་དང་བསྟུན་མི་སེར་སོ་ནམ་པ་ཚུ་གིས་སྐྱེལ་འདྲེན་གྱི་འགྲོ་སོང་ཚུ་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཧེ་མ་གི་གནས་སྟངས་ནང་ལུ་གཞི་བཞག་དོ་ཅིག་འབད་བ་ཅིན་ང་བཅས་ནཱ་གི་ས་གོ་ནང་ལས་ཏེ་ད་སྐྱེལ་འདྲེན་སོ་ནམ་གྱི་ཐོན་སྐྱེད་འདི་ཚུ་གཞན་ཁར་འབག་སྐྱེལ་ཏེ་གིས་འབད་དེ་འབད་རུང་ར་གླ་ཆ་འདི་ཚུ་ཨ་ཙི་མཐོ་དྲགས་སྦེ་ཡོད་ལགས། ད་ལམ་ཨ་ཙི་ལེགས་ཤོམ་འགྱོ་ལམ་རྒྱ་སྦོམ་སྦེ་བཟོ་བའི་སྒང་ལས་ཏེ་ང་བཅས་ཀྱིས་ཡར་དང་མར་སྐྱེལ་འདྲེན་འབད་དེ་འབད་རུང་ར་ཏེ་ཨ་ཙི་ཅིག་གླ་ཆ་ཨ་ཙི་ཅིག་སྟབས་བདེ་ཟེར་ཞུ་ནི་ལགས། ཏེ་ཨ་ཙི་ཅིག་མར་ཕབ་སྟེ་གིས་འབདཝ་ཨིན་མས། དེ་འབད་ནི་དེ་གིས་ང་བཅས་མི་སེར་ལུ་ཧེ་མ་ཡང་ལེགས་ཤོམ་སྦེ་ར་ཕན་ཐོགས་ཅི། ད་ནཱ་ལས་ཕར་འདི་རྒྱ་ཆེ་དྲགས་སྦེ་ར་ཕན་ཐོགས་འོང་ཟེར་གྱི་ཏེ་རེ་བ་ཡོད་ཟེར་ཞུ་ནི་ལགས། ཏེ་འགོ་དཔོན་དང་མི་སེར་ཚུ་གིས་ལམ་གྱི་གནས་སྟངས་འདི་ལེགས་ཤོམ་སོང་ཡོད་མི་ལས་བརྟེན་ཡར་རྒྱས་མགྱོགས་སུ་སྦེ་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མཐོ་རིམ་ཤེས་ཚད་མཐར་འཁྱོལ་མི་སྟོང་ཕྲག་ཕྱེད་དང་བཞི་ལྷགཔ་ཅིག་གིས་ད་རེས་ཞི་གཡོག་ཆོས་རྒྱུགས་ཀྱི་སྔོན་འགྲོའི་ཆོས་རྒྱུགས་བཀལ་ཡོདཔ་ད་ཏེ་ཁོང་850 དེ་ཅིག་གིས་ཆོས་རྒྱུགས་འདི་བཀལ་བར་མ་འོངམ་ཨིན་མས། ཆོས་རྒྱུགས་ཚུ་ཡང་ཐིམ་ཕུག་དང་མོང་སྒར་ལུ་འགོ་འདྲེན་འཐབ་ནུག། ཆོས་རྒྱུགས་ཀྱི་གྲུབ་འབྲས་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་21ལུ་གསལ་བསྒྲགས་འབད་ནི་གི་ལས་རིམ་འདུག། ན་ཧིང་དང་ཕྱདཔ་ད་དུས་ཅི་སྔོན་འགྲོའི་ཆོས་རྒྱུགས་བཀལ་མི་འདི་600ལྷགཔ་ཅིག་གིས་མར་ཕབ་སོང་སྟེ་འདུག། དེ་དང་གཅིག་ཁར་གསོ་བ་དང་ཤེས་རིག་ནང་ལུ་མཐོ་རིམ་ཤེས་ཚད་སྦྱང་མི་700མ་ལངམ་ཅིག་གིས་སྔོན་འགྲོའི་ཆོས་རྒྱུགས་འདི་བཀལ་མ་དགོ་པར་ཕྲང་ཕྲང་ས་ར་སྤྱི་ཟླ་10པའི་གི་ནང་ལུ་ཞི་གཡོག་ཆོས་རྒྱུགས་ངོ་མ་འདི་རྐྱབ་ནི་ཨིན་མས། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱིས་རིན་བསྡུར་འབད་སའི་ས་ཁོངས་ནང་ལུ་མི་སེར་སོ་ནམ་པ་ཚུ་གིས་ཁོང་ར་གི་ཚོད་བསྲེ་ཚུ་བཙོང་མ་ཚུགས་པར་འདུག། དེ་ལས་བརྟེན་ཏེ་སྦེ་སོ་ནམ་པ་ཚུ་གིས་རྒྱུན་འགྲུལ་གྱི་ཏེ་འགྲོ་སོང་བཏོན་ནི་དང་ནང་ལུ་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་སོ་ནམ་པ་ཚུ་གིས་ཕྱིར་ཚོང་གི་གོ་སྐབས་ཚུ་མང་སུ་སྦེ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། སྐྱེས་ལོ་65ལང་མི་ཚེ་རིང་འདི་སྤ་རོ་རྒྱ་བ་ནང་ལས་ཨིནམ་ད་ཁོ་གིས་ཕུན་ཚོགས་གླིང་ལུ་ཡོད་པའི་རིན་བསྡུར་ས་ཁོངས་ནང་ཚོད་བསྲེ་ཊཱག་གང་འབག་འོང་ཡོདཔ་ད་ད་རེས་ཀྱི་འབདཝ་ད་ཐེངས་གསུམ་པ་ཨིན་མས། ཏེ་ཚེ་རིང་གིས་ཚོད་བསྲེ་ཚུ་བཙོང་སྟེ་ཐོབ་པའི་ཏི་རུ་དེ་གིས་སྣུམ་འཁོར་གྱི་འགྲོ་སོང་ར་བདའ་མི་ཟུན་ནི་བཟུམ་ཡོདཔ་ལས་དབུགས་སྒམ་སྟེ་འདུག། དེ་མ་ཚད་ཁོ་རའི་ཞིང་ཁར་ཀོ་པི་ཕད་ཙི་400དེ་ཅིག་གི་རྩིས་ཡོདཔ་ད་གོང་ཚད་ཉུང་སུ་ཅིག་ལས་བརྒལ་མ་ཐོབ་མི་དེ་གིས་ཐོན་སྐྱེད་འདི་ཚུ་བསྡུ་ནི་ཨིན་ན་གི་ཐད་ཁར་མནོ་བསམ་སྦོམ་སྦེ་ར་བཏང་དགོཔ་ཐོན་ནུག། ཀོ་པི་ཉིནམ་གཅིག་ཉིནམ་ཤོར་ཡང་ལ་ལུ་ཨོག་ཤན་ར་རྐྱབ་མི་བཏུབ་པས་ལགས། ཨ་ནི་འབད་ཞིནམ་ལས་ཏེ་ཚུགས་ཚུགས་ང་བཅས་ཁ་ལས་ར་600 700ཐོབ་ལགས། ཏེ་ནཱ་ཁྱིམ་ཁྱད་མི་མི་དགོ་པས་ལགས། ཨ་ནི་སྦོ་ལོགས་ཁར་བདའ་མི་ཚུགས་ཉུང་ནཱ་ཁོང་གིས་ཚོང་། ཏེ་དུས་ཅི་འབད་བ་ལས་ནཱ་200 300མ་ཐོབ་པ་ལས་ལ་ལུ་གནམ་མེད་ས་མེད་ཆོག་ཕོག། ང་བཅས་གོ་དོ་ཟེར་བ་ཅིན་ཏེ་འབུམ་འབུམ་སྦེ་ཆོག་ཕོག་དོ་ཡོད་ཟེར་སླབ་སྟེ། ད་ཨ་ནི་འབདཝ་ད་ད་ང་བཅས་ནཱ་ལས་ཏེ་ནཱ་ད་དུས་ཅི་འབད་ནཱ་ལུ་གནམ་མེད་ས་མེད་ཆག་ཅི་ལགས། ཏེ་ན་ནིང་གཞུང་གིས་ད་དུས་ཅི་ཆག་ས་གནམ་མེད་ས་མེད་བཙུགས། ཏེ་ཟེར་ང་བཅས་མི་སེར་གནམ་མེད་ས་མེད་ས་བཙུགས་དོ་ཡོད་ལགས་ད། ཚེ་རིང་བཟུམ་སྦེ་མི་སེར་སོ་ནམ་པ་གཞན་ཚུ་ཡང་སེམས་ཕམ་སྟེ་འདུག། ཏེ་ཁོང་ཆ་ཁྱབ་ཀྱིས་ཟླཝ་ལས་བཅད་དེ་ལཱ་འབད་བའི་ཤུལ་མ་ལ་ལུ་ཅིག་གིས་ཀོ་པི་ཕད་ཙི་རེ་ལུ་དངུལ་ཀྲམ་100རེ་དེ་ཅིག་ལས་བརྒལ་མ་ཐོབ་ད་དེ་གིས་སྣུམ་འཁོར་གྱི་འགྲོ་སོང་བཏང་ནི་ལུ་ར་མི་ལང་དོ་ཡོདཔ་ཨིན་མས། ན་ཧིང་འབད་བ་ཅིན་ལ་ཕུག་དམརཔོ་ཕད་ཙི་རེ་ལུ་དངུལ་ཀྲམ་1500རེ་ཐོབ་དོ་ཡོད་རུང་དུས་ཅི་དངུལ་ཀྲམ་700རེ་ལས་བརྒལ་མ་ཐོབ་ཨིན་མས། ད་སི་ཊོ་བེ་རི་གི་གནས་སྟངས་བཟུམ་ཅིག་གི་ཆ་བཞག་ཞུ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་གྱིས་བིལ་འབག་སྟེ། བིལ་ནངས་པ་སྤྲོད་གེ་ཟེར་སླབ་ད་ལུ་ཏེ་བིལ་ནངས་པ་སྤྲོད་པ་ལུ་མི་སེར་ཉན་མི་བཏུབ་པས། བིལ་སྤྲོད་དགོ་པས་ཟེར་སླབ་ཙམ་ཅིག་གིས་ཏེ་ཁོ་རྒྱ་གར་ཕེབས་དུས་ཅིག་མ་དགའ་བའི་སྒོ་ལས་ཆ་མཉམ་ཏེ་ཨེཕ་སི་བི་ནང་ཨོག་ཤཱན་བན་རྐྱབ་པའི་ཐད་ལས་ཏེ་དེ་ལས་ད་ཉ་སྦེ་མ་སྦེ་ལོག་སྟེ་ཨོག་ཤཱན་རྐྱབ་ན་ཟེར་ཏེ་ཁེ་ཤུགས་སྦེ་འབད་བའི་སྒང་ལས་ཏེ་1000ལྷགཔ་སྦེ་རྐྱབ་སྟེ་དེ་འདི་300དང་400ནང་ཡར་སོང་ནུག། ཏེ་མི་སེར་ལུ་དཀའཝ་ནི་སོ་སོ་ར་སྤྱོད་མ་བཅུག་མ་སྤྱོད་སྤྱོད་མ་བཅུག་ཞིནམ་ད་ཚོང་ལམ་འདི་མེདཔ་བཟུམ་ཅིག་འབད་བ་ཅིན་ལཱ་འབད་མི་འདི་བཀག་ཆ་འབད་འབད་བཞག་པ་ཅིན་དྲག་ནི་བཟུམ་སྦེ་མཐོང་མས་ལགས། སི་ཊར་ཊིང་ལས་ར་ང་བཅས་མར་ལས་འགོ་བཙུགསཔ་ད་ར་ང་བཅས་ཀྱིས་ད་ཁ་ཐུག་ལས་སྦེ་ཨ་ནེམ་ཅིག་ནང་ལས་སྦེ་འགོ་བཙུགས་ནི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལགས། ཡང་ད་སྐྱེ་བ་སྦོམ་སྦེ་ཡོད་པ་ཅིན་ད་སྦོམ་ནང་ལས་བལྟ་ཞིནམ་ད་རོགས་ནཱ་ཨོག་ཤཱན་རྐྱབ་མི་གི་ཁ་ཐུག་ལས་བཏུབ་པས་མས། ལེགས་ཤོམ་ཅིག་འདུག། ད་ཨ་ནི་གི་གོང་ཚད་ཨ་ནེམ་ཅིག་ཐོབ་ནི་མས་ཟེར་ཚད་གཞི་ཅིག་ལུ་ཡར་ད་འགོ་བཙུགས་འཛུལ་སོང་པ་ཅིན་ཏེ་ང་བཅས་མི་སེར་ལུ་ཕན་ཐོགས་ནི་མས་པ་ལགས། ད་ཁོང་གིས་རྒྱ་གར་འདི་ཚུ་ལུ་བྱུང་མས། ད་ག་དེམ་ཅིག་ལས་འགོ་བཙུགས་ནི་སྨོ་ཟེར་600 700 800 ད་ཨ་ནི་འབད་རུང་རྒྱ་གར་ཁོང་མར་ལས་ཡར་ལུ་འགོ་བཙུགས་མས་ལགས། ཏེ་མར་ལས་བཙུགས་པ་ལས་ད་ག་དེམ་ཅིག་ཁོང་གིས་ཀམ་ཏི་རྐྱབ་སྟེ་ཡར་འཛེགས་ཏེ་འབད་རུང་ཡང་ཏེ་སྐྱེ་བ་གོང་ཡར་འཛེགས་མི་ཚུགས་ཞུ་ནི། སབ་ཇི་ཡར་ལས་གླ་ཁ་སྦོམ་ཨིན་ལགས། གླ་འདི་ཏི་རུ་100ཁེ་ཏེ་སྦེ་སྦོམ་ཨིན་ལགས། ང་བཅས་ཀྱི་རེཊ་ར་ཨ་ནི་ཨིན་ལགས། ད་སབ་ཇི་ནཱ་ཨོག་ཤཱན་རྐྱབ་པ་ལས་སབ་ཇི་བ་ར་ལུ་ཏི་རུ་100རེ་ཨིན་མས་ལགས། ད་ཏི་རུ་100རེ་ཟེར་བ་ལས་ད་ཏི་རུ་20དེ་ཅིག་གླ་ལས་ར་གུས་ཕབ་མས་ལགས། ད་སབ་ཇི་གི་ད་གླ་ཡི་ཁག་པ་འདི་ཡར་ལས་འབག་ཟེར་སླབ་པ་ངོ་ཚ་ཡི་ལགས། ང་བཅས་ཀྱིས་ད་གླ་ལས་ང་བཅས་ཌའི་ཝར་ཚུ་ལུ་གུས་ཕོག་དེ་ལགས། ཏེ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་ཚུ་གིས་སླབ་མིའི་ནང་རྒྱ་གར་ལུ་ཐོན་སྐྱེད་དེ་ཅིག་ར་དགོཔ་མིན་འདུག་ཟེར་ཨིན་མས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་མས་པ་ལགས། པྲོ་ཌག་ཤཱན་འདི་ག་ཏེ་ར་འབད་རུང་གནམ་མེད་ས་མེད་ཐོན་ཤུགས་འདི་གནམ་མེད་ས་མེད་མངམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་མ་ཏེ་བ་ན་ཀོ་པི་བཟུམ་ཅིག་འབད་བ་ཅིན་རུང་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་ཤུགས་མངམ་སྦེ་ཡོད་པའི་ཁ་ཐུག་ལུ་ཤིང་ལོང་ཨ་སམ་གྱི་ཁ་ཐུག་ལས་ཏེ་ཐོན་ཤུགས་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འོང་སྟེ་གིས་སྦེ་ཏེ་མར་ཀེཊ་འདི་གཅིག་འབད་བ་ལས་བརྟེན་ཐོན་ཤུགས་འདི་མངམ་སྦེ་འོང་སྟེ་ཏེ་རྒྱ་གར་ཚུ་གིས་དེ་སྦེ་ཤེས་ནི་འདུག་ལགས། ཐོན་ཤུགས་མངམ་སྦེ་ཡོད་པ་ལས་བརྟེན་ཏེ་སྦེ་ཏེ་ཅིག་གོང་ཚད་འདི་ཏེ་མ་འགྱོ་མི་འདི་ལས་བརྟེན་ཏེ་ཨིན་པས་ཟེར། ད་རུང་ཁོ་གིས་སླབ་མིའི་ནང་དཀའ་ངལ་འདི་སེལ་ནི་གི་དོན་ལས་ཐབས་ཤེས་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། ཏེ་ཚོང་ལམ་ལེགས་ཤོམ་མེད་པའི་ཁར་མི་སེར་སོ་ནམ་པ་ཚུ་གིས་ཞིང་ཁར་ཐོན་སྐྱེད་ཚུ་དེ་སྦེ་ར་ལུས་དོ་ཡོད་མི་དང་བསྟུན་མི་ཚུ་གིས་སོ་ནམ་གྱི་ལཱ་འབད་ནི་ནང་སེམས་ཤུགས་བཅང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མཇུག་ར་རྩེད་རིགས་ཀྱི་གནས་ཚུལ་ཅིག་ཞུ་གེ། བེང་ཀོག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྐྱེས་ལོ་19དང་22མན་ཆད་ཀྱི་ཨེ་ཤི་ཡ་གི་མཛོ་སྐྱེས་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་དྲུག་གི་གྲས་ཁ་ལས་གཉིས་ཀྱིས་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་པར་འདུག། དེ་ཡང་གཟུགས་ཀྱི་ལྗིད་ཚད་ཀེ་ཇི་55གི་དབྱེ་ཁག་ནང་ལུ་ལུས་རྩལཔ་བཀྲ་ཤིས་འོད་ཟེར་འདི་རྒྱ་གར་གྱི་ལུས་རྩལཔ་ཅིག་ལས་ཕམ་སོཔ་ཨིན་མས། དེ་བཟུམ་སྦེ་འཇིགས་བྲལ་བཟང་མོ་འདི་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་ནང་ཝེཊ་ནམ་གྱི་ལུས་རྩལཔ་ཅིག་ལས་ཕམ་སོ་ནུག། ཏེ་འབྲུག་མཛོ་སྐྱེས་ཚོགས་པ་གིས་བཤད་མི་ནང་ལུ་ལུས་རྩལཔ་གཉིས་ཆ་ར་གིས་ལེགས་ཤོམ་སྦེ་ར་དོ་འགྲན་འབད་ཡོདཔ་མ་ཚད་རྒྱལ་སྤྱིའི་ཉམས་མྱོང་ཚུ་ཐོབ་ནི་ནང་ཕན་སྦོམ་སྦེ་ར་ཐོགས་ཅི་ཟེར་ཨིན་མས། དེ་ལས་ནངས་པ་འཇམ་དཔལ་ཆོས་གྲུབ་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་55གི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིནམ་ད་ཏེ་གཞན་མི་ལུས་རྩལཔ་ཚུ་གིས་གཟའ་མིག་དམར་གྱི་ཚེ་དོ་འགྲན་འབད་ནི་གི་ལས་རིམ་འདུག། ལོག་སྟེ་ར་གནས་ཚུལ་གཙོ་དོན་འདི་ཚུ་ཞུ་གེ། འབྲུག་ཡུལ་གྱི་རྩོམ་རིག་དང་སྒྱུ་རྩལ་དུས་སྟོན་ཐེངས་14པ་འདི་ད་རིས་ལས་འགོ་བཙུགས་ཡོདཔ་ད་འདི་ནང་ལུ་རྩོམ་སྒྲིག་པ་དང་སྒྱུ་རྩལ་མཁནམ་དེ་ལས་འགོ་ཁྲིདཔ་དང་མཁས་མཆོག་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། འབྲུག་གི་དཔལ་འབྱོར་འདི་ཡར་དྲག་སོང་སྟེ་ཡོདཔ་ད་སྤྱི་ལོ་2023ལུ་ཚོང་འབྲེལ་གྱི་རྩིས་ཆད་འདི་དངུལ་ཀྲམ་ཐེར་འབུམ་62འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་45ལྷགཔ་ཅིག་ལུ་མར་ཕབ་སོང་སྟེ་འབད་འདུག། ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱིས་རིན་བསྡུར་འབད་སའི་ས་ཁོངས་ནང་ལུ་མི་སེར་སོ་ནམ་པ་ཚུ་གིས་ཁོང་ར་གི་ཚོད་བསྲེ་ཚུ་བཙོང་མ་ཚུགས་པར་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་དྲུག་པའི་ཚེས་9གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་གི་ཁར་ས་བདག་ངན་པ་དབུལ་ཕོངས་ལ་དོགས་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དྲུག་པའི་གི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་འབད་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་གཟིགས་གནང་ཟེར་ཞུ་ནི། དེ་བཟུམ་སྦེ་ཏེ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། ང་ར་མིང་འདི་འབད་བ་ཅིན་ཕུན་ཚོགས་དོན་གྲུབ། དུས་ཅི་དུས་མིན་བཙག་འཐུ་ནང་ལུ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ང་བཅས་སྲིད་དོན་ཚོགས་པ་དང་འདེམས་ངོ་ག་ར་འབད་རུང་དམིགས་པ་དང་དམིགས་ཡུལ་འདི་གཅིག་ར་ཨིན་ཟེར་ཞུ་ནི་ལགས། ཨ་ནི་དམིགས་པ་དང་དམིགས་ཡུལ་གཅིགཔོ་འདི་དང་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་སྒྲུབ་ནི་འདི་ཨིན་པས་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཁབ་ལུ་དད་དམ་གཙང་མའི་གི་སྒོ་ལས་ཕྱག་ཕྱི་ཞབས་ཏོག་ཞུ་ནི་འདི་ཨིན་པས་ཟེར་ཞུ་ནི་ལགས། གསུམ་པ་ཟེརཝ་ད་མི་སེར་ལུ་ཕྱག་ཕྱི་ཞབས་ཏོག་ཞུ་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ད་རེས་ཀྱི་དུས་མིན་བཙག་འཐུ་འདི་ནང་ལུ་ང་བཅས་མི་སེར་གྱིས་མཁྱེན་དགོཔ་འདི་ང་བཅས་སྲིད་དོན་ཚོགས་པའི་གི་འདེམས་ངོ་རྒྱལ་ཁ་ཐོབ་ནི་དང་བཙག་འཐུ་གྲུབ་ནི་འདི་ཁག་མི་ཆེ་ཟེར་ཞུ་ནི་ལགས། ད་རེས་ཀྱི་དུས་མིན་བཙག་འཐུ་འདི་ནང་ལུ་ང་བཅས་མི་སེར་རྒྱལ་ཁ་ཐོབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་མི་སེར་རྒྱལ་ཁ་ཐོབ་པ་ཅིན་ང་བཅས་མི་སེར་གྱི་རེ་བ་དང་རེ་འདོད་ཚུ་ག་ར་དོན་འགྲུབ་ཚུགས་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་ཟེར་ཞུ་ནི་ལགས། ང་བཅས་མི་སེར་ཡོངས་ཀྱིས་དམངས་གཙོ་ཚོགས་པའི་གི་འདེམས་ངོ་ཏེ་ང་ར་ལུ་རྒྱབ་སྐྱོར་མཛད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གལ་སྲིད་ཀྱིས་ང་ར་བཟུམ་ཅིག་བཙག་འཐུ་གྲུབ་པ་ཅིན་ང་བཅས་ར་རྒྱལ་ཁབ་གཅིག་དང་མི་སེར་གཅིག་ཟེར་བའི་གི་སྲིད་བྱུས་བཟུམ་སྦེ་འདེམས་ཁོངས་གཅིག་དང་མི་སེར་གཅིག་ཟེར་མི་སེར་ག་ར་ལུ་ཉེ་རིང་མ་ཕྱེ་བར་ཆགས་སྡང་ཕྱོགས་རིས་མེད་པར་དྲང་བདེན་དང་འདྲ་མཉམ་གྱི་སྒོ་ལས་ཕྱག་ཞུ་ནི་ཟེར་ཞུ་ནི། དེ་ལས་ང་བཅས་དམངས་གཙོ་ཚོགས་པའི་གི་ཁས་བླངས་ཚུ་ག་ར་ཡོངས་སུ་རྫོགས་སྦེ་ར་སྒྲུབ་ནི་ཟེར་ཞུ་ནི། ཁག་ཆེ་ཤོས་འདི་ར་ལམ་ཨིནམ་ལས་བརྟེན་ཏེ་གིས་སྦེ་འདེམས་ངོ་ང་ར་གི་ཁ་ཐུག་ལས་ལམ་འདི་གཙོ་རིམ་སྒྲིག་སྟེ་གིས་སྦེ་གནམ་དགུན་དང་འཇའ་མེད་པར་ཐལ་འཚུབ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་ཁྱད་པར་ཅན་སྤྱི་ཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ལུ་ཚོགས་གནང་ནི་དང་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུལ་བཟློག་གི་བདེ་མཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི་ཉིནམ་རྡོ་རྗེ་སློབ་དཔོན་མཆོག་གིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6པའི་ཚེས་13དང་14སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏེ་དངུལ་ཀྲམ་100,075་སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25དང་26སྤྱི་ཟླ་8པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་དྲོད་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་དྲོད་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174་6872དང་ཡང་ཅིན་གློག་འཕྲིན་ཁ་བྱང་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མི་དབང་འབྲུག་རྒྱལ་བཞི་པ་མཆོག་གི་ཆང་རྒཔོ་འགུཔ་དགའ་རྡོར་ཚེ་རིང་ལུ་དཔེ་གཉིས་བཀལ་མི་གོ་གནས་གནང་ཡི། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡོདཔ་ཨིན། བཀྲ་ཤིས་སྒང་བཀང་ལུང་རྒེད་འོག་ནང་ཡོད་པའི་ལོན་ཕུ་ལ་ཀུན་སྤྱོད་སློབ་གྲྭ་གི་མིང་འདི་ཡ་རབས་གླིང་འབྲིང་རིམ་སློབ་གྲྭ་གོང་མ་ཟེར་བཏགས་ཏེ་གཞུང་འབྲེལ་དུ་སྒོ་འབྱེད་འབད་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་འབྲུག་རྒྱལ་བཞི་པ་མཆོག་གི་ཆང་རྒཔོ་འགུཔ་དགའ་རྡོར་ཚེ་རིང་ལུ་དཔེ་གཉིས་བཀལ་མི་གོ་གནས་འབུ་རིམ་དམརཔོ་གནང་ནུག། སྤ་རོ་ཝང་ཅ་ལས་ཨིན་མི་དྲག་ཤོས་དགའ་རྡོར་ཚེ་རིང་འདི་སྤ་རོ་ཨོ་རྒྱན་དབང་ཕྱུག་ཤེས་ཡོན་གཙུག་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་གི་སློབ་ཕྲུག་མཉམ་རོགས་ཚུ་གི་གྲས་ལས་གཅིག་ཨིན་མས། ཏེ་དྲག་ཤོས་ཀྱིས་སྤྱི་ལོ་1974ལས་ཚུར་མི་དབང་འབྲུག་རྒྱལ་བཞི་པ་མཆོག་གི་ཆང་རྒཔོ་སྦེ་ཕྱག་ཞུ་སྟེ་ལོ་ངོ་50ལྷགཔ་ཅིག་སོང་སྟེ་ཡོདཔ་མ་ཚད་ད་ལྟོ་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་ཞུ་སྟེ་ར་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2012ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་དྲག་ཤོས་དགའ་རྡོར་ཚེ་རིང་ལུ་འབྲུག་ཐུགས་སྲས་ཀྱི་རྟགས་མ་ཡང་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་ས་མཚམས་དང་ཉེ་འདབས་ཀྱི་རྒྱལ་ཁབ་ཚུ་ནང་འཁོར་ལམ་བརྟན་མི་དང་ཉམས་བཅོས་འབད་མི་ས་མཚམས་འཁོར་ལམ་ཚོགས་པའི་ཡོངས་ཁྱབ་མདོ་ཆེན་དགུང་བློན་འོགམ་ ར་གུ་སྲི་ནི་ཝ་སན་ལུ་མཇལ་འཕྲད་གནང་ཡི། ཏེ་འབྲུག་ལུ་འཁོར་ལམ་བསལ་ནི་དང་གཞི་རྟེན་མཐུན་རྐྱེན་ཚུ་གོང་འཕེལ་གཏང་ནི་གི་དོན་ལུ་སྤྱི་ལོ་1961ལུ་དན་ཏག་ལས་འགུལ་འདི་གཞི་བཙུགས་འབད་ནུག། དེ་དང་གཅིག་ཁར་དགུང་བློན་འོགམ་ར་གུ་སྲི་ནི་ཝ་སན་གྱིས་སྤྱི་ལོ་2023སྤྱི་ཟླ་10པ་ལས་ས་མཚམས་འཁོར་ལམ་ཚོགས་པའི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་མི་དབང་མཆོག་གིས་ཁོང་ཆ་ཁྱབ་དང་མཇལ་འཕྲད་གནང་ཚར་བའི་ཤུལ་ཉི་མའི་གསོལཝ་ཡང་གནང་ནུག། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡོདཔ་ཨིན། ཏེ་ཁོང་ཆ་ཁྱབ་ལུ་བཀྲ་ཤིས་ལེགས་དར་དེ་ཡང་ཐིམ་ཕུག་བཀྲ་ཤིས་ཆོས་རྫོང་ནང་གནང་ཡོདཔ་ཨིན་མས། འཆམ་གྱི་གཙོ་འཛིན་གསརཔ་དེ་ཧཱ་ལས་སྐྱེས་ལོ་48ལང་མི་ཚེ་དབང་རིག་འཛིན་ཨིན་མས། ཏེ་ཁོ་གིས་སྐྱེས་ལོ་9ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་འཆམ་གྱི་དོ་དམ་སྦེ་ཕྱག་ཞུ་ནུག། དེ་ལས་སྤུ་ན་ཁ་ལས་སྐྱེས་ལོ་39ལང་མི་ཚེ་རིང་རྡོ་རྗེ་དེ་ཧཱ་ལུ་ཡོད་པའི་ཀ་མཚོ་དགོན་པའི་བླམ་སྦེ་བསྐོ་བཞག་གནང་ཡོདཔ་ད་ཁོ་གིས་སྐྱེས་ལོ་7ལས་སྤུངས་ཐིམ་གྲྭ་ཚང་ནང་འཛུལ་ནུག། ཏེ་ཁོ་ལུ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་ཡོདཔ་མ་ཚད་རྡོར་ལུང་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ཡོདཔ་ཨིན་མས། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུངས་ཐིམ་གྲྭ་ཚང་ནང་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཆུ་ཁ་ལས་སྐྱེས་ལོ་35ལང་མི་ཟླ་བ་དེ་སྤུ་ན་ཁ་ལུ་ཡོད་པའི་ཨོ་རྒྱན་ཆོས་གླིང་གི་བླམ་གསརཔ་སྦེ་བཀྲ་ཤིས་ལེགས་དར་གནང་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་12ལས་ནང་པའི་ཤེས་ཡོན་ཚུ་སྦྱང་ནི་འགོ་བཙུགས་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སེམས་རྟོགས་ཁ་བཤད་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྐྱེས་ལོ་39ལང་མི་ཕུརཔ་ཡེ་ཤེས་དེ་དབང་འདུས་ཕོ་བྲང་ལུ་ཡོད་པའི་རྒྱ་ལ་བླམ་སྦེ་བསྐོ་བཞག་གནང་ནུག། དར་དཀར་ན་ལས་ཨིན་མི་ཕུརཔ་གིས་ཡང་སྤུངས་ཐིམ་གྲྭ་ཚང་ནང་འཛུལ་ཏེ་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་དང་སེམས་རྟོགས་ཁ་བཤད་གྲྭ་ནང་ལས་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་དགེ་འདུན་བདག་སྐྱོང་ཡིག་ཚང་ནང་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གཟིམ་དཔོན་ཤར་མི་དྲག་ཤོས་རྡོ་རྗེ་རྒྱལ་མཚན་གྱི་མེ་བྱ་དེ་གཟའ་ལྷགཔ་ལུ་འབད་ཡོདཔ་ད་མེ་བྱ་དེ་ཡང་དྲག་ཤོས་ཁོ་ར་ཡིད་ཆེས་དང་མཐའ་འཁོར་གནས་སྟངས་ཀྱི་ཚ་གྱང་ལུ་བརྟེན་ད་རེས་ནངས་པའི་ཁྲུས་19སྦེ་འབད་ཡོདཔ་ཨིན་མས། ཏེ་ཡོངས་གྲགས་ལུ་ཨ་རྒས་གཟིམ་དཔོན་ཟེར་ཞུ་མི་དྲག་ཤོས་ཤར་མི་གིས་ཚེ་ཐེངས་གཅིག་གི་རིང་ལུ་མི་དབང་རིམ་བྱོན་གསུམ་གྱི་མངའ་འོག་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་ཡོདཔ་ཨིན་མས། དྲག་ཤོས་རྡོ་རྗེ་རྒྱལ་མཚན་ཤར་མི་གིས་རྩ་བ་གསུམ་ལུ་ཕྱག་ཕྱི་གང་དྲག་ཞུ་ཡོད་མི་ལུ་གུས་བཏུད་ཕུལ་ནི་གི་དོན་ལས་བསྟན་སྲུང་དམག་སྡེ་གིས་རྒྱལ་དར་འདི་བཏབ་ཞིནམ་ལས་གཟིམ་དཔོན་གྱི་བཟའ་ཚང་ལུ་སྤྲོད་ཡོདཔ་ཨིན། དེ་ལས་མེ་བྱ་འདི་ཡང་བསྟན་སྲུང་དམག་སྡེ་ཚུ་གིས་དྲག་པོའི་བསྟོད་ཚོགས་ཕུལ་ཏེ་འགོ་བཙུགས་ཡོདཔ་ད་དེ་ཡང་དྲག་ཤོས་ཀྱིས་མི་ཚེ་གཅིག་གི་རིང་ལུ་རྒྱལཔོ་རིམ་བྱོན་གསུམ་ལུ་ཕྱག་ཞུ་ཡོད་མི་ལུ་གུས་བཏུད་ཕུལ་ནི་གི་དོན་ལུ་ཨིན་མས། ཏེ་དྲག་ཤོས་ཤར་མི་གི་མེ་བྱ་འདི་ཡང་རང་ལུགས་ཀྱི་ཐབ་ཁུང་གུ་མེན་པར་ཁྲུས་ཆུ་གདམ་ཁ་རྐྱབ་ནུག། དེ་ཡང་དྲག་ཤོས་ཤར་མི་གི་བུ་དང་འཁྲིལ་བ་ཅིན་དེ་སྦེ་གདན་ས་གི་ཁྲུས་ཆུ་གདམ་ཁ་རྐྱབ་དགོ་མི་འདི་ཡང་དྲག་ཤོས་ཁོ་རའི་བརྩི་མཐོང་བསྐྱེད་མི་དང་མཐའ་འཁོར་གནས་སྟངས་བདག་འཛིན་འཐབ་ནི་ལུ་ཚ་གྱང་ཡོད་མི་ལུ་གུས་ཕྱག་ཕུལ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་སྤྱིར་བཏང་གི་མེ་བྱ་གི་སྐབས་ལུ་ཤུབས་ཤིང་ཚུ་ལག་ལེན་འཐབ་ནི་འདི་ཧེ་མ་ལས་ར་ལམ་ལུགས་སྲོལ་བཟུམ་ཅིག་སྦེ་ཡོད་རུང་ ཧེ་མ་དྲག་ཤོས་ཁོ་ར་ཞལ་བཞུགས་པའི་སྐབས་ལས་ར་མཐའ་འཁོར་གནས་སྟངས་ལུ་བརྩེ་བ་དང་དག་སྣང་སྦོམ་བསྐྱེད་མི་ཅིག་འབདཝ་ལས་དེ་ལུ་ཚ་གྱང་ཡོདཔ་སྦེ་ཨིན་མས། དེ་ཡང་དྲག་ཤོས་ཁོ་ར་མཐའ་འཁོར་དང་ལམ་སྲོལ་ཉམས་སྲུང་ལུ་བརྩོན་ཤུགས་སྦོམ་བསྐྱེད་མི་ཅིག་འབདཝ་ལས་ལ་མཐོ་སར་སྐྱེ་མི་ཤིང་ཚུ་ནམ་ཅིག་གི་ཚེ་རབས་ཆད་དེ་མཛེས་ཆ་དང་ལྡན་པའི་ས་གོ་ཚུ་མེདཔ་མི་འགྱོ་ག་ཟེར་བའི་ཐུགས་ལུ་ཚ་གྱང་བཞེས་དོ་ཡོདཔ་སྦེ་བཤད་ཅི། ཏེ་དྲག་ཤོས་གཤགས་མི་གིས་འཕྲལ་འཕྲལ་ར་ལྕེ་ལི་ལ་གུ་ལས་ཕར་སྒར་བཅགས་ཏེ་བཞུགས་དོ་ཡོདཔ་སྦེ་ཨིན་མས། དྲག་ཤོས་ཀྱི་བུ་གིས་སླབ་མི་ནང་ཨ་པ་གིས་ལྕེ་ལི་ལ་ལུ་གནས་རྩ་ཅན་ཅིག་ཡོད་མི་གི་ས་གོ་ནང་མཆོད་རྟེན་ཅིག་བཞེངས་ནི་ནང་ཡང་རྒྱབ་སྐྱོར་འབད་ཡོདཔ་སྦེ་ཨིན་མས། ཏེ་རང་བཞིན་གནས་སྟངས་ལུ་གནོད་པ་ཆུང་ཀུ་ཅིག་ར་ཨིན་རུང་མ་ཕབ་འབད་ནིའི་དོན་ལས་དྲག་ཤོས་ཀྱི་མེ་བྱ་དེ་ཡང་དེང་སང་གི་འཕྲུལ་ཆས་ནང་གནང་ནི་སྦེ་ཐུགས་ཐག་བཅད་ཡོདཔ་སྦེ་བཤད་ཅི། ད་རུང་དེང་སང་གི་འཕྲུལ་ཆས་ལག་ལེན་འཐབ་དགོ་པའི་དོན་དག་ཅིག་ཕུངམ་མེ་ལེགས་ཤོམ་སྦེ་འཚིག་ནི་གི་དོན་ལས་ཤིང་རིངམ་ཅིག་གིས་ཕུངམ་དེ་ཕར་དང་ཚུར་ཕུད་དོ་ཡོད་མི་དེ་དྲག་ཤོས་གཤགས་མི་གིས་མ་བཏུབ་སྦེ་མཇལཝ་ལས་བརྟེན་ཏེ་ཨིན་མས། ཏེ་ཧེ་མ་དྲག་ཤོས་ཀྱི་བུམོ་གྱོངས་མི་དེ་གི་མེ་བྱ་ཡང་དེང་སང་གི་འཕྲུལ་ཆས་དེ་ནང་འབད་ཡོདཔ་ཨིན་མས། དྲག་ཤོས་ཀྱི་མེ་བྱ་གི་དོན་ལུ་དེང་སང་གི་འཕྲུལ་ཆས་གདམ་ཁ་རྐྱབ་མི་དེ་གིས་མི་གཞན་ཚུ་ལུ་ཡང་དཔེ་བཟུམ་ཅིག་སྦེ་བཏུབ་ཟེར་ཐུགས་བསམ་བཞེསཔ་ཨིན་པས་བཤད་ཅི། དྲག་ཤོས་ཀྱིས་ཚེ་ཐེངས་གཅིག་གི་རིང་རྒྱལ་ཁབ་དང་དཔོན་ལུ་ཅི་ལྕོགས་གང་ལྕོགས་སྦེ་ཕྱག་ཞུ་ཡོདཔ་མ་ཚད་མཐའ་འཁོར་གནས་སྟངས་དང་ལམ་སྲོལ་ཉམས་སྲུང་འབད་ནི་ལུ་ཕྱག་ལཱ་མང་རབས་ཅིག་མཛད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཡིག་ཚང་གིས་རྒྱལ་ཁབ་ནང་འཁོད་ལས་མི་ཚུ་དྲན་ཤེས་ཁྲོམ་གྱི་ལས་འགུལ་ནང་ཁས་བླངས་ཀྱི་ལཱ་ནང་རྒྱབ་སྐྱོར་འབད་བར་འོང་དགོ་པའི་གསལ་བསྒྲགས་འབད་ནུག། ལས་རིམ་འདི་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་འགོ་བཙུགས་མི་དང་བསྟུན་འགོ་བཙུགས་ཡོདཔ་ཨིན་མས། ཏེ་གནས་ཚུལ་གསར་བཏོན་འབད་མི་དང་འཁྲིལ་བ་ཅིན་ལས་འགུལ་འདི་མི་སེར་གྱི་ལས་འགུལ་ཅིག་འབདཝ་ལས་ཉེ་འདབས་ཀྱི་ས་གནས་དང་ས་ཐག་རིང་ས་ལུ་སྡོད་མི་འབྲུག་མི་ཚུ་གིས་མི་དབང་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཁས་བླངས་ཀྱི་ལཱ་ཚུ་ནང་སྤྲོ་བ་དང་དང་འདོད་སྦོམ་སྦེ་ར་བསྐྱེད་དོ་ཟེར་ཨིན་མས། ད་རུང་ལས་འགུལ་འདི་ནང་མི་སེར་ཚུ་གིས་ཁས་བླངས་ཀྱི་རྒྱབ་སྐྱོར་འབད་མི་དེ་གིས་མི་དབང་མཆོག་གི་དམིགས་ཡུལ་འདི་སྒྲུབ་ནི་ལུ་རྒྱབ་སྐྱོར་ཡོད་པའི་རྟགས་མཚན་སྟོནམ་མས་ཟེར་བཀོད་ནུག། དེ་དང་གཅིག་ཁར་ལས་འགུལ་གྱི་ལཱ་ནང་ཁས་བླངས་འབད་ནི་གི་དང་འདོད་ཡོད་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་གཞུང་འབྲེལ་གྱི་ཡོངས་འབྲེལ་ནང་ལས་ཐོ་བཀོད་འབད་ཚུགས་ནི་ཨིན་མས། གནམ་བྱཱར་ཨ་རྟག་ར་ཐིམ་ཕུག་ཁྲོམ་ཁ་ལུ་ཡུར་བ་ཚུ་བསུབ་ནི་དང་བཙོག་ཆུ་ཚུ་ལུད་ནི་དེ་ལས་སྣུམ་འཁོར་ལམ་ཁ་ལས་ཕར་ཆར་ཆུ་འཁྱིལ་ཏེ་དཀའ་ངལ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། མ་གཞི་དུས་ཅི་ཁྲོམ་སྡེ་གིས་གདོང་ལེན་ཚུ་འབད་ཡོད་རུང་ཡུར་བ་དང་འབྲེལ་བའི་སྟབས་མ་བདེཝ་དེ་མ་པ་ལས་སེལ་མ་ཚུགས་པར་འདུག། དེ་གིས་སྦེ་མི་ཚུ་ཡང་ལོ་རེ་ཆད་ར་དེ་བཟུམ་མའི་སྟབས་མ་བདེཝ་ཐོན་མི་ལུ་བལྟ་སྟེ་དབུགས་སྒམ་སྟེ་ཡོདཔ་ཨིན་མས། ཧེ་མའི་ཉིནམ་དག་པ་ཅིག་གི་རིང་ཐིམ་ཕུག་ལུ་ཆརཔ་རྐྱབ་མི་དེ་གིས་སྣུམ་འཁོར་ལམ་ཁ་ལས་ཕར་ཆུ་འཁྱིལ་ཏེ་ཡོདཔ་ད་མི་ཚུ་གིས་ཡང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དེ་བཟུམ་སྦེ་གནས་སྟངས་ཚུ་བཙུགས་དོ་ཡོདཔ་ཨིན་མས། ཏེ་ས་གོ་ལ་ལུ་ཅིག་ནང་བཙོག་ཆུ་ཚུ་འགྱོ་སའི་ཡུར་བ་ཚུ་ལུད་འགྱོ་སྟེ་དྲིམ་ཁམས་ལོག་སི་སི་མནམ་དོ་ཡོདཔ་ལས་མི་ཚུ་ཙིགཔ་ཟ་སྟེ་འདུག། ད་རེས་གནས་སྟངས་འདི་ལེགས་ཤོམ་མེད་པའི་གུ་ད་རུང་ར་གནམ་གཤིས་སྔོན་བརྡ་དང་འཁྲིལཝ་ད་ཤུལ་མའི་ཉིནམ་གསུམ་གྱི་རིང་ཆརཔ་རྐྱབ་ནི་བཟུམ་ཅིག་ཡོདཔ་ལས་དཀའ་ངལ་འདི་སེལ་མ་ཚུགས་པར་དེ་སྦེ་ར་ལུས་པའི་ཚ་གྱང་ཡོདཔ་ཨིན་མས། མ་གཞི་ཁྲོམ་སྡེ་གིས་ཡུར་བ་བསུབ་མི་ཚུ་སེལ་ནི་འགོ་བཙུགས་ཡོད་རུང་ཡུར་བ་དང་འབྲེལ་བའི་ཐོན་སྐྱེད་ཚུ་ར་བཅོ་ཁ་མ་རྐྱབ་པར་གནམ་མེད་སྦེ་ལོག་ལས་བཅད་དེ་བཞག་མི་ཚུ་ལས་བརྟེན་དཀའ་ངལ་འདི་ཐོན་ཐོན་ས་སྡོད་ནི་ཨིན་མས། མི་ཚུ་གིས་སླབ་མིའི་ནང་ཆུ་འཁྱིལ་ཏེ་སྡོད་མི་སྟབས་མ་བདེཝ་འདི་ལོ་ཨ་རྟག་ར་ཐོན་དོ་ཡོདཔ་ལས་ཁྲོམ་སྡེ་གིས་གནད་དོན་འདི་ནན་ཏན་ར་བལྟ་དགོཔ་འདུག་ཟེར་ཨིན་མས། ཌྲེན་གྱི་མེ་ལ་དེ་ཚུ་པུ་ར་ཡར་འཐོན་ནཱ་འཛུལ་མས། དེ་ལས་ང་བཅས་ཅ་ལ་ཡར་བཏོན། དེ་ལས་ཨ་ནི་སི་ཊོག་དེ་ཚུ་མར་འོག་ལས་བཞག་འོང་པ་ལགས། ཡར་བཏོན་ནི་གི་མར་ཡར་རྫོབ་དང་མར་བཏོན་ནི་གི་དེ་ཚུ་ཡར་ཐོག་ཁར་བཞག་འོང་། འོག་ལས་ཕར་བཞག་འོང་པ། ཨ་ནི་པུ་ར་ཆུ་འཛུལ་ཏེ་མས། ཅ་ལ་ནང་པུ་ར་ཆུ་འཛུལ། ཅ་ལ་ག་ར་ཆུ་གིས་པུ་ར་ལེནམ་སོང་། དེ་ལས་ཨ་ནཱ་སི་ཊོར་ནང་ཉ་དེ་ཚུ་ག་ར་ཆུ་གིས་པུ་ར་ལེནམ་འགྱོ། མ་པ་ཆརཔ་ཆུ་ཤུགས་སྦེ་རྐྱབ་ད་ཆུ་འདི་ནང་ན་སྡོད་མི་དེ་ནི་འདི། ད་ང་བཅས་ཀྱི་འདི་པི་ལེ་ནིང་འདི་ཧེ་མ་1970 དེ་ཅིག་གི་པི་ལེ་ནིང་ཨིན་མས་པ་ལགས། དབྱེ་བ་འདི་ཆུང་ཀུ་སྦེ་ད་མི་རློབས་འདི་མང་མང་འོངམ་ད་ལུ་ཏེ་ཆུ་འདི་ག་ཏེ་རུང་འཛུལ་འོང་མས་པ། འོང་ནི་དེ་འབདཝ་ད་ཨ་ནི་སེཕ་ཊི་གི་དེ་ནི་རང་གིས་ར་འབད་དགོ་པས། ད་ཅ་ལ་འདི་ཚུ་ཡར་འཐུ་ཏེ་ཧེ་མ་ཚུ་གཞུང་ལུ་ར་བརྟེན་སྡོད་པ་ཅིན་ཏེ་གནམ་མི་ཐོན་ནི་མས་པ། ད་དང་པ་ཚུ་ད་ང་བཅས་ཀྱིས་ཕུལ་ཊའིམ་མི་མི་ཐོབ་པས་སྨོ་ལགས། ཏེ་ཕ་ལཌ་ཨ་ནི་བཟུམ་སྦེ་ཐོན་དེམ་སྦེ་འབད་བའི་སྒང་ལས་ཏེ་ག་རི་ཨི་བི་སྦེ་ད་མར་བེ་ཊི་རི་ལས་ཆུ་ནང་ལས་ཕར་འཛུལ་འགྱོ་དགོཔ་བཟུམ་ཅིག་སྦེ་འབད་བེ་ཊི་རི་ལས་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཞུ་དོ་ལགས། ཐིམ་ཕུག་ལུ་ཁྱིམ་རྐྱབ་མི་གི་སྦྱིན་བདག་ཡོངས་ཀྱིས་ཏེ་ད་ཨ་ཙི་ཙི་འདི་ལུ་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཆུ་འདི་མར་འགྱོ་སའི་ལམ་ཅིག་ལེགས་ཤོམ་སྦེ་བཟོ། ཏེ་ག་ལུ་ཡང་གནོད་པ་མེདཔ་ཅིག་སྦེ་བཟོ་གནང་ཚུགས་པ་ཅིན་ཏེ་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་མན་ཆད་ང་བཅས་ར་ཐིམ་ཕུག་བཞུགས་མི་གི་མི་སེར་ག་ར་ལུ་ར་ཏེ་སྟབས་བདེ་ཏོག་ཏོ་འོང་ནི་བཟུམ་སྦེ་མཇལཝ་མས་ཟེར་ཞུ་ནི། དེ་ནང་དེ་ཉིད་ལས་ཏེ་སི་ཊི་གིས་ར་འབད་རུང་འདི་ཚུ་འགོ་འདྲེན་ལེགས་ཤོམ་སྦེ་འཐབ་ཞིན་ན་སྦེ་ཏེ་དང་པ་ལས་ར་འགོ་དང་པ་ལས་ར་ཏེ་བཟོ་བའི་སྒང་ལས་ར་ཏེ་ང་བཅས་ར་ལམ་འདི་ཆུ་གི་ལམ་འདི་འོང་ས་ནང་ལས་ཐོན་ས་གི་ས་གོ་ཅིག་ལེགས་ཤོམ་སྦེ་བཟོ་སྟེ་སྦེ་བཞག་ཚུགས་པ་ཅིན་ཏེ་དཀའ་ངལ་དེ་བཟུམ་ཅིག་མ་པ་ར་མི་འབྱུང་ནི་མས་ཟེར་ཞུ་ནི་ལགས། ང་བཅས་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་ཐིམ་ཕུག་ཁྲོམ་སྡེ་ལས་ཟླ་བདུན་ཅིག་ལང་ནི་རྩིས་རྐྱབ་ཡོད་རུང་འགོ་དཔོན་ཚུ་འབྲེལ་བ་འཐབ་མ་ཚུགསཔ་ཨིན། ཨིན་རུང་ཁྲོམ་སྡེ་ཡིག་ཚང་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་ཆུ་རུད་དང་ཡུར་བ་བསུབས་ཡོད་མི་མཐོང་པ་ཅིན་སྙན་ཞུ་འབད་དགོཔ་དང་ཡུར་བ་ནང་ལས་ཆུ་ལུད་མ་འགྱོ་ནི་གི་དོན་ལས་ཐབས་ལམ་ཚུ་བཏོན་དགོཔ་སྦེ་བཀོད་ནུག། ཏེ་ཡུར་བ་དང་འབྲེལ་བའི་མཐུན་རྐྱེན་ཚུ་ལེགས་ཤོམ་བཟོ་ནི་གི་ལཱ་གཞན་དང་ཏོག་ཏོ་ཅིག་མ་འབད་ཚུན་ཐིམ་ཕུག་ལུ་དེ་བཟུམ་མའི་དཀའ་ངལ་འདི་ཐོནམ་ཐོན་ས་སྡོད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ན་ཧིང་འགོ་འདྲེན་འཐབ་ཡོད་མི་རྒྱལ་ཡོངས་གསོ་བའི་བརྟག་ཞིབ་ཅིག་དང་འཁྲིལཝ་ད་རྒྱལ་ཁབ་ནང་ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་མང་སུ་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཡོདཔ་སྦེ་བདའ་ཟུན་ནུག། ཏེ་ཞ་རྩི་ལས་བརྟེན་ཨ་ལུ་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་མ་ཚད་རིག་པ་གོང་འཕེལ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་མཉམ་འབྲེལ་འབད་དེ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཟེར་བཤད་ཅི། ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་ཡོད་པའི་སྐོར་ལས་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ཨིན་མས། ཏེ་སྐྱེས་ལོ་34ལང་མི་དཱན་མ་ཡ་རའི་གིས་ལོ་9ལྷགཔ་ཅིག་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་སློབ་སྟོན་པ་སྦེ་ལཱ་འབད་ཡོད་རུང་ད་རེས་ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་འདུག་ཟེར་འགོ་དང་པ་ཧ་གོ་ཡི་ཟེར་བཤད་ཅི། ཨ་ལུ་ལུ་ཁོང་ཚུ་གི་ལགཔ་འདི་ཧིང་སངས་ས་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབད་ནི་འདི་གིས་ད་ལགཔ་འདི་ནམ་འཁྱུ་དགོཔ་ཨིན་ན་ཨ་ནི་འདི་ཏེ་ག་དེ་སྦེ་འཁྱུ་དགོཔ་ཨིན་ན་ད་ག་ང་བཅས་ཀྱི་ད་ཕེ་སི་ལི་ཊེ་ཊར་གིས་སྦེ་ལགས། ད་ཨ་ལུ་འདི་ཚུ་ལུ་ཡང་སྟོན་ནི། དེ་ཐོག་ཁ་ལས་ད་ང་བཅས་ཀྱི་ཕམ་འདི་ཚུ་ལུ་ཡང་སྟོན་སྨོ་ལགས། ད་ལིཌ་གི་ག་བཟུམ་ཡོདཔ་ཨིན་ན་ད་ཨ་ལུ་ལུ་ག་དེ་སྦེ་ནི་ཡོདཔ་ཨིན་ན་ཨ་ནི་འདི་ཚུ་ཡང་ད་ཕམ་འདི་ཚུ་ལུ་ད་ཁོང་ཚུ་ལུ་ཞབས་ཁྲ་གི་ཐོག་ལས་དེ་ལས་ཁོང་ཚུ་ལུ་ད་ཀི་དེབ་ཀྱི་ཐོག་ལས་པར་གྱི་ཐོག་ལས་ཨ་ནི་འདི་ཚུ་ཡང་ཨེ་ཝེར་ནེསི་བྱིན་པ་ཅིན་དྲག་ནི་བཟུམ་ཅིག་འདུག་ཟེར་ལགས། ད་རུང་མོ་གིས་སླབ་མི་ནང་ད་ལས་ཕར་ལྟེ་བ་ནང་ལུ་པར་དང་ཞབས་ཁྲ་དེ་ལས་སྲུང་ཚུ་གི་ཐོག་ལས་ཕམ་དང་ཨ་ལུ་ཚུ་ལུ་ཞ་རྩི་གི་སྐོར་ལས་གོ་བརྡ་སྤེལ་ནི་ཟེར་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་འབད་རུང་ཨ་ལུ་བལྟ་མི་དང་ཕམ་ཚུ་གིས་ཨ་ལུ་གི་དོན་ལུ་ངོ་སྦྱོར་འབད་དེ་ཡོད་མི་ཞ་རྩི་ཉུང་སུ་ཅིག་འབད་མི་རྩེདམོ་ཚུ་བྱིན་དགོཔ་སྦེ་བཤདཔ་ཨིན་མས། ཨ་ལུ་གཅེས་སྐྱོང་ལྟེ་བ་ནང་ལས་ཕར་ད་ཨ་ལུ་ཆུང་ཀུ་འདི་ཚུ་ལུ་ད་ཞ་རྩི་གི་ཉེན་ཁ་ཕབ་ནི་གི་དོན་ལུ་ད་ང་བཅས་ཀྱིས་མ་པ་ཅིག་འདི་གཙོ་བོ་ཁག་ཆེ་ཤོས་འདི་ཁོ་ར་རྩེདམོ་རྩེ་ནི་གི་ཅ་ལ་འདི་ཚུ་ལུ་ང་བཅས་ཞིབ་དཔྱད་འབད་འབད་ཞ་རྩི་གི་གནས་སྟངས་འདི་ཉུང་སུ་ཨོར་མེད་མི་ཡོད་པ་ཅིན་ཨ་ནི་འདི་རག་ལས་ལགས། ཨ་ནི་འདི་ལེགས་ཤོམ་ཨིན། འབད་མ་ཚུགས་ཏེ་འབད་རུང་ང་བཅས་ཁོང་འདི་ཚུ་རྩེདམོ་རྩེ་ས་གི་ས་གོ་འདི་ཚུ་ཉིནམ་རེ་ནང་ཨ་རྟག་ར་ཚུར་ཨ་ནི་ཝའིཔ་འབད་དེ་ལས་ཁོང་རྩེད་མི་གི་ས་གོ་ལས་ཕར་ཨ་ནི་རེ་ལིང་འདི་ཚུ་ལས་ཕར་ཡང་ང་བཅས་ཝའིཔ་འབད་དེ་གིས་སྦེ་ཨ་ནི་ག་ཅི་ལོ་སྒོ་གི་གི་ཅུང་དང་ཨ་ནི་འདི་ཚུ་འདུག་མེན་ན་ལགས། ཨ་ནི་འདི་ཚུ་ཕྱགས། དེ་ལས་རྩེདམོ་རྩེ་ནི་གི་ཅ་ལ་ཨེབ་རི་ཌེ་ཉིནམ་བཞིན་དུ་ཁོང་འདི་ཚུ་ཕྱགས་དགོ་ལགས། གསོ་བའི་ལྷན་ཁག་ལས་འགོ་དཔོན་ཚུ་དང་འཁྲིལཝ་ད་ལྷན་ཁག་གི་ཧོངས་ལས་ཡང་ཨ་ལུ་ཚུ་ལུ་ཞ་རྩི་དང་འབྲེལ་བའི་ཉེན་ཁ་མར་ཕབ་འབད་ནིའི་དོན་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་གོ་བརྡ་ཚུ་སྤེལ་དོ་ཟེར་བཤད་ཅི། ཨ་ལུ་གཅེས་སྐྱོང་གི་ལྟེ་བ་གི་ཁ་ཐུག་ལས་འབད་བ་ཅིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ང་བཅས་ཀྱིས་གོ་བརྡ་དང་སྦྱོང་བརྡར་འདི་ཚུ་བྱིན་ཡོདཔ་ཅིག། ད་ལྟོ་ཚུན་ཚོད་ཀྱི་ང་བཅས་ཀྱི་རྫོང་ཁག་ནང་ནུབ་ཕྱོགས་རྫོང་ཁག་དྲུག་གི་སློབ་སྟོན་པ་ཚུ་ལུ་ང་བཅས་ཀྱིས་སྦྱོང་བརྡར་འབད་ཚར་ཡི་ཟེར་ཞུ་ནི་ཨིན། འདི་དང་འདྲཝ་སྦེ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་ཡང་ང་བཅས་ཀྱིས་ད་ཞ་རྩི་གི་སྐོར་ལས་ད་བཀག་ཐབས་ལུ་ཤུགས་བཏོན་ནི་གི་དོན་ལས་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཀྱི་བརྟག་ཞིབ་འདི་སློབ་གྲྭ་བཞི་དང་ཨ་ལུ་གཅེས་སྐྱོང་ལྟེ་བ་བཞི་ནང་འགོ་འདྲེན་འཐབ་སྟེ་ཨ་ལུ་རྩེདམོ་200ལྷགཔ་ཅིག་བརྟག་དཔྱད་འབད་ས་ལས་བརྒྱ་ཆ་23དེ་ཅིག་ནང་ཞ་རྩི་ཡོདཔ་སྦེ་བདའ་ཟུན་ནུག། དེ་བཟུམ་སྦེ་རྩེདམོ་བརྒྱ་ཆ་9དེ་ཅིག་ནང་ཞ་རྩི་མང་སུ་སྦེ་ར་ཡོདཔ་སྦེ་ཨིནམ་ད་ཨ་ལུ་སྐྱེས་ལོ་9ཡན་ཆད་འབད་མི་ཚུ་གི་དོན་ལུ་བཟོ་ཡོད་མི་རྩེདམོ་བརྒྱ་ཆ་9ནང་ཡང་ཞ་རྩི་མང་སུ་ཡོདཔ་སྦེ་ཨིན་མས། ཏེ་ཨ་ལུ་ཚུ་ལུ་ཞ་རྩི་དང་འབྲེལ་བའི་གསོ་བའི་ཉེན་ཁ་ཚུ་མར་ཕབ་འབད་ནིའི་དོན་ལུ་ཕམ་དང་གསོ་བའི་འགོ་དཔོན་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ག་ར་ལུ་འགན་ཁུར་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བད་ཀན་དང་ཨེཌསི་དེ་ལས་ཚད་པའི་ནད་གཞི་ཐོབ་མི་འདི་ཡར་སེང་འགྱོ་ཡོདཔ་སྦེ་བཀོད་ནུག། དེ་འབདཝ་ལས་སྙན་ཞུ་འདི་ནང་ས་མཚམས་བཞི་འདི་ལྟ་རྟོག་དང་མཉམ་འབྲེལ་ཡར་དྲག་གཏང་ནི་དང་གོ་བརྡ་སྤེལ་ནི་དེ་ལས་གཞན་མི་ནད་གཞི་བཀག་ཐབས་ཀྱི་ཐབས་ལམ་ཚུ་བཏོན་དགོཔ་འདུག་ཟེར་ཨིན་མས། ན་ཧིང་རྒྱལ་ཁབ་ནང་བད་ཀན་གྱི་ནད་གཞི་ཐོབ་མི་921ཐོ་བཀོད་འབད་ཡོད་ས་ལས་བརྒྱ་ཆ་65འདི་འབུ་ངན་ཡོད་པའི་བད་ཀན་གྱི་ནད་གཞི་ཨིནམ་སྦེ་བཀོད་ནུག། ཏེ་སྙན་ཞུ་དང་འཁྲིལཝ་ད་བད་ཀན་གྱི་ནད་གཞི་ཐོབ་མི་མང་ཤོས་ཅིག་ར་ལཱ་འབད་དེ་འོང་འབབ་བཟོ་མི་ལོ་གྲངས་ནང་ཚུད་མི་ཚུ་ཨིནམ་སྦེ་བཀོད་དེ་འདུག། གསོ་བའི་ལྷན་ཁག་གིས་འགོ་འདྲེན་འཐབ་དོ་ཡོད་མི་རྒྱལ་ཡོངས་བད་ཀན་ཚད་འཛིན་ལས་རིམ་དེ་གིས་རྒྱལ་ཁབ་ནང་བད་ཀན་གྱི་ནད་གཞི་མར་ཕབ་འབད་ནིའི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལས་རིམ་དེ་གིས་བད་ཀན་བཀག་ཐབས་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་སྨན་བཅོས་ལས་རིམ་ཚུ་ཚད་གཞི་གཅིག་སྦེ་བཟོ་ནི་དང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་སྤྱི་ལོ་2030ལས་བད་ཀན་གྱི་ནད་གཞི་རྩ་མེད་བཏང་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། དེ་བཟུམ་སྦེ་ན་ཧིང་རྐྱངམ་ཅིག་ར་རྒྱལ་ཁབ་ནང་HIV་ཨེཌསི་ཐོབ་མི་85ཐོ་བཀོད་འབད་ཡོདཔ་ད་མི་ངོམ་21ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། ཏེ་སྤྱི་ལོ་1993ལས་ད་ལྟོ་ཚུན་རྒྱལ་ཁབ་ནང་HIV་ཨེཌསི་ཐོབ་མི་1000ལྷགཔ་ཅིག་ཐོ་བཀོད་འབད་ཡོདཔ་ད་ད་རེས་ནད་གཞི་དེ་ཡོད་མི་800མ་ལངམ་ཅིག་ཡོདཔ་ཨིན་མས། རྒྱལ་ཁབ་ཀྱིས་ཤུལ་མའི་ལོ་ལྔ་གི་ནང་འཁོད་HIV་ཨེཌསི་རྩ་མེད་བཏང་ནིའི་དམིགས་ཡུལ་བསྐྱེད་མི་དང་བསྟུན་གསོ་བའི་ལྷན་ཁག་གིས་HIV་མེད་མི་ཚུ་ལུ་ནད་གཞི་དེ་མ་ཐོབ་ནིའི་དོན་ལས་སྨན་ཅིག་ཡོད་མི་དེ་བགོ་བཀྲམ་འབད་དོ་ཡོདཔ་ཨིན་མས། དེ་ལས་ཚད་པའི་ནད་གཞི་ཐོབ་མི་ཡང་ཡར་སེང་འགྱོ་དོ་ཡོདཔ་ཨིནམ་ད་དེ་ཡང་ན་ཧིང་གནད་དོན་114ཐོ་བཀོད་འབད་ཡོད་མི་དེ་གཞེས་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་ཨིནམ་སྦེ་བཀོད་ནུག། དེ་ཡང་ནད་གཞི་ཐོབ་མི་ཚུ་ཐོ་བཀོད་འབད་ཡོད་མི་གི་གྲས་ལས་གནད་དོན་70ལྷགཔ་ཅིག་རྒྱ་གར་གྱི་མི་ངོམ་ཚུ་འབྲུག་ལུ་སྨན་བཅོས་འབད་བར་འོང་མི་ཚུ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་དེ་སྦེ་ཡར་སེང་འགྱོ་མི་དེ་ཡང་ནད་གཞི་དེ་རྒྱ་གར་གྱི་ས་མཚམས་ནང་ལས་ཕར་ཐོན་དོ་ཡོད་མི་ལུ་བརྟེན་ཨིནམ་སྦེ་བཀོད་ནུག། ཨིན་རུང་ལྟ་རྟོག་དང་གདོང་ལེན་ཚུ་འབད་མི་ལུ་བརྟེན་ནད་གཞི་དེ་བཀག་ཚུགས་ཏེ་ཡོདཔ་ཨིན་མས། ད་རེས་གསོ་བའི་ལྷན་ཁག་གིས་ཚད་པའི་ནད་གཞི་དེ་རྩ་མེད་བཏང་ནིའི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མི་ཚུ་གིས་རང་གི་ཁ་ནང་རྨ་ཐོན་ཏེ་ཟླཝ་གཅིག་ལྷགཔ་ཅིག་ཡར་སོང་པ་ཅིན་མགྱོགས་སུ་ཅིག་སྦེ་དྲུང་འཚོ་ཚུ་དང་ཕྱད་དགོཔ་ཁག་ཆེ་ནི་ཨིན་མས། དེ་ཡང་ག་དེམ་ཅིག་སྦེ་ཁ་ནང་རྨ་ཐོན་ཏེ་ཡུན་རིངམོ་ཡར་སོང་པ་ཅིན་དེ་གིས་ཁ་ནང་ཀེན་སར་ཐོབ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་བདུན་ཕྲག་རེ་ནང་ཁའི་ཀེན་སར་ཐོབ་མི་རེ་རེ་བདག་འཛིན་དོ་ཡོད་རུང་ནད་གཞི་དེ་ཧེ་མ་ལས་བདག་འཛིན་པ་ཅིན་སྨན་བཅོས་འབད་ཚུགས་ཟེར་བཤད་ཅི། མི་མང་ཤོས་ཅིག་གིས་ར་ཁ་ནང་རྨ་ཐོན་པའི་སྐབས་ནད་དང་མ་འཁེལ་བར་སྨན་ཚུ་ཉོ་སྦེ་བཟའ་སྡོད་དོ་ཡོདཔ་ཨིན་མས། ཨིན་རུང་རྨ་དེ་ཐོན་ཏེ་ཟླཝ་ལྷགཔ་ཅིག་ཡར་སོང་པ་ཅིན་མགྱོགས་སུ་ཅིག་སྦེ་དྲུང་འཚོ་ཚུ་འབད་སར་བརྟག་དཔྱད་འབད་བར་འགྱོ་དགོ་ཟེར་ཨིན་མས། ཁའི་ཀེན་སར་གྱི་ནད་རྟགས་ཚུ་ཡང་ཁ་སྦུ་ནི་དང་ཁྲག་ཐོན་ནི་ཚོར་བ་ཉམས་ནི་དང་ཁ་དང་མཆུ་དེ་ལས་ལྟག་ཀོ་དང་ཨོལ་ཀོ་ཚུ་གུ་རྨ་ཐོན་ནི་དེ་བཟུམ་སྦེ་བཟའ་འཐུང་གི་རིགས་ཚུ་མུར་ནི་དང་བཀོ་མ་བཏང་པའི་སྐབས་ལཱ་ཁག་བཏང་མི་ཚུ་ཨིན་མས། ཏེ་དམིགས་བསལ་གྱིས་ENT ཟེར་རྣམ་ཅོ་དང་ལྷ་པ་དེ་ལས་ཨོལ་ཀོ་གི་ཀེན་སར་ནང་ལས་ཁྱབ་ཆེ་ཤོས་ཅིག་མགུ་ཏོ་དང་ལྟག་ཀོ་གི་ཀེན་སར་དེ་ཐོན་དོ་ཡོདཔ་སྦེ་བཤད་ཅི། གཙོ་བོ་འདི་ར་ལགས། ད་ང་བཅས་འབྲུག་ལུ་འབད་བ་ཅིན་ཏམ་ཁུ་རྡོ་མ་ཆང་ཨ་ནི་གསུམ་ལས་བརྟེན་ཏེ་བྱུང་མི་གི་བརྒྱ་ཆ་90དེ་ཅིག་ཀེན་སར་ག་ར་ཁའི་ང་བཅས་ཀྱི་ཧེཌ་ཨེནཌ་ནེཀ་གི་ནང་ན་ལུ་བརྒྱ་ཆ་90དེ་ཅིག་ག་ར་ཨ་ནི་ཚུ་གི་བརྟེན་ཏེ་བྱུང་མི་ལགས། ཁའི་ཀེན་སར་འདི་ཧེ་མ་ལས་བདག་འཛིན་པ་ཅིན་སྨན་བཅོས་འབད་ཚུགས་པའི་ནད་གཞི་ཅིག་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་གསར་སྤང་དང་བསམ་རྩེ་ཆུ་ཁ་དང་དབང་འདུས་ཕོ་བྲང་དེ་ལས་བཀྲ་ཤིས་སྒང་དང་གསོ་བའི་ལཱ་འབད་མི་ཚུ་ལུ་ནད་གཞི་འདི་ཧེ་མ་ལས་བརྟག་དཔྱད་འབད་ནི་གི་སྦྱོང་བརྡར་ཚུ་བྱིན་ནུག། ད་རུང་སྦྱོང་བརྡར་འདི་གཞན་མི་རྫོང་ཁག་ཚུ་ནང་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། རྫོང་ཁག་སོ་སོ་ལས་ཕར་གྱི་ཏེ་གསོ་བའི་གི་ལཱ་འབད་མི་ཚུ་གིས་མཁྱེན་དགོཔ་ཁག་ཆེ་ནི་འདི་གིས་ཏེ་ང་བཅས་ཀྱིས་སྦྱོང་བརྡར་འདི་ཀེན་སར་འདི་ག་དེམ་ཅིག་མགྱོགས་པ་བདའ་ཟུན་ནི་གི་དོན་ལུ་ང་བཅས་སྦྱོང་བརྡར་འདི་བྱིན་ནི་བྱིན་དོ་ཟེར་ཞུ་ནི་ལགས། ཏེ་ཨ་ནི་ཀེན་སར་རེ་ང་བཅས་ཀྱི་ཏེ་ཧེཌ་ཨེནཌ་ནེཀ་ཀེན་སར་ཟེར་སླབ་ཨིན། ཏེ་ཧེཌ་ཨེནཌ་ནེཀ་ཀེན་སར་ལས་གཙོ་བོ་ཤེས་གཙོ་བོ་འདི་ར་ང་བཅས་ཀྱི་ཁའི་ནང་ན་གི་ཀེན་སར་འདི་གུ་ཤུགས་བཏོན་དོ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཁའི་ནང་ན་གི་ཀེན་སར་འདི་ཏེ་མགྱོགས་པ་བདའ་ཟུན་ནི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཁའི་ཀེན་སར་འདི་ཁྱབ་ཆེ་ཤོས་ར་ཕོ་རྒས་དང་མི་རྒན་ཤོས་ཚུ་ལུ་ཐོབ་དོ་ཡོདཔ་ཨིན་མས། དེ་བཟུམ་སྦེ་ནད་གཞི་འདི་ཨམ་སྲུ་ཚུ་དང་ཕྱདཔ་ད་ཕོ་རྒས་ཚུ་ལུ་ཐོབ་དོ་ཡོད་རུང་མི་ཚུ་གི་འཚོ་བ་སྐྱོང་ཐངས་དང་འོང་འབབ་དང་འཁྲིལ་ཏེ་འགྱུར་བཅོས་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་གསོ་བའི་མཁས་མཆོག་ཚུ་གིས་ནད་གཞི་འདི་ཧེ་མ་ལས་བརྟག་དཔྱད་འབད་དེ་བདའ་མ་ཟུན་པ་ཅིན་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་ནད་རྟགས་བསྟན་པའི་སྐབས་ལས་ར་དུས་ཚོད་ཁར་སྨན་བཅོས་འབད་དགོཔ་འདི་ཁག་ཆེ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་རྒེད་འོག་ནང་ཡོད་པའི་ཡོན་ཧྥུ་ལ་ཀུན་སྤྱོད་སློབ་གྲྭ་གི་མིང་འདི་ཡ་རབས་གླིང་འབྲིང་རིམ་སློབ་གྲྭ་གོང་མ་ཟེར་བཏགས་ཏེ་གཞུང་འབྲེལ་དུ་སྒོ་འབྱེད་འབད་ནུག། ཏེ་སློབ་གྲྭ་འདི་ཡང་སྨྱོ་རྫས་ལག་ལེན་འཐབ་མི་སློབ་ཕྲུག་ཚུ་ཤེས་ཡོན་འཕྲོ་མཐུད་དེ་ལྟ་སྐྱོང་ནི་གི་དོན་ལས་གཞི་བཙུགས་འབད་ཡོདཔ་ད་རྒྱལ་ཁབ་ནང་དེ་བཟུམ་གྱི་སློབ་གྲྭ་གཞི་བཙུགས་འབད་མི་འདི་འགོ་དང་པ་ཨིན་མས། སློབ་གྲྭ་འདི་ཡང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྒོ་འབྱེད་གནང་ཡོདཔ་ད་འདི་ནང་ཤེས་རིག་ལྷན་ཁག་དང་རྫོང་ཁག་བདག་སྐྱོང་དེ་ལས་ས་གནས་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་སློབ་ཁང་དང་བཞེས་སྒོ་བཟའ་སའི་ཁང་མིག་དེ་ལས་ཉལ་ཁྱིམ་ལ་ལུ་ཅིག་ཉམས་བཅོས་འབད་ནི་གི་ལཱ་ཚུ་མཇུག་བསྡུ་ཡོད་རུང་ཉལ་ཁང་དག་པ་ཅིག་ནང་གཞན་མི་གཞི་རྟེན་མཐུན་རྐྱེན་ཚུ་ཉམས་བཅོས་འབད་བའི་བསྒང་ར་འདུག། འདི་དང་གཅིག་ཁར་ཤུལ་མའི་ཟླཝ་ནང་ལས་སློབ་རིམ་བདུན་པ་ལས་བཅུ་པ་ཚུན་གྱི་སློབ་ཕྲུག་60ལྷགཔ་ཅིག་སློབ་གྲྭ་འདི་ནང་འཛུལ་ཞུགས་འབད་ནི་ཨིན་མས། ཏེ་ཁོང་སློབ་ཕྲུག་ཚུ་ཡང་པདྨ་ལྟེ་བ་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་དེ་ལས་གསོ་བའི་ལྷན་ཁག་ནང་ལས་འགོ་དཔོན་ཚུ་དང་རང་སོའི་སློབ་གྲྭ་ཚུ་ནང་ལས་བསླབ་སྟོན་པ་ཚུ་གིས་ངོས་འཛིན་འབད་དེ་མིང་ཐོ་ཚུ་ཤེས་རིག་ལྷན་ཁག་ལུ་ཕུལ་ནུག། སློབ་དཔོན་ཚུ་འབད་བ་ཅིན་སློབ་གྲྭ་འདི་ནང་ལྷོད་དེ་ཡོདཔ་ཨིན་མས། ཉིནམ་གཅིག་ལུ་ང་བཅས་ཀྱི་སློབ་ཁང་ནང་ན་གི་ཤེས་ཡོན་འདི་ཏེ་ཐུན་ཚོད་ང་བཅས་ཀྱིས་གསུམ་དེ་ཅིག། དེ་ལས་ཁོང་ར་ནཱ་རྩེདམོ་རྩེ་ནི་དང་དེ་ལས་གཞན་མི་གི་ཏེ་ཨ་ནི་སྦེ་ཁོང་ར་གི་རིག་རྩལ་སྦྱང་བ་འབད་ནི་གི་ཏེ་བསླབ་སྟོན་འདི་ཚུ་ཏེ་འདི་ཞབས་ཏོག་ལེན་ནི་གི་ད་ཨ་ནི་འདི་ང་བཅས་ཀྱིས་ཐུན་ཚོད་གཉིས་དེ་ཅིག་དམིགས་བསལ་གྱི་ཏེ་རྒྱབ་སྐྱོར་འདི་ཏེ་ང་བཅས་ར་གཙོ་བོ་འདི་ར་ང་བཅས་ཀྱིས་ཏེ་ཨ་ནི་བཟུམ་སྦེ་བསླབ་སྟོན་གྱི་ཐོག་ལས། ཨིན་ནི་འདི་མ་པ་བསླབ་སྟོན་གཞན་མི་གི་སློབ་གྲྭ་ནང་ལས་ཕར་འདུག། ཨིནམ་ད་ལུ་ང་བཅས་ནཱ་འདི་ཏེ་སློབ་ཕྲུག་རེ་རེ་དང་བསླབ་སྟོན་རེ་རེ་སྦེ་ང་ནཱ་ལུ་ཏེ་ཁོང་བསླབ་སྟོན་པ་བཞི་ཡོད་པས་ལགས། སློབ་གྲྭ་འདི་ཉམས་བཅོས་འབད་ཚར་བའི་ཤུལ་མ་སློབ་ཕྲུག་420དེ་ཅིག་ལེན་ཚུགས་པའི་རེ་བ་འདུག། ཏེ་འགོ་ཐོག་ལུ་སློབ་གྲྭ་འདི་འགོ་བཙུགས་འབད་ནི་ཟེར་གསལ་བསྒྲགས་འབད་བའི་སྐབས་ཐབས་ལམ་འདི་སློབ་ཕྲུག་ཚུ་གི་དོན་ལས་ལེགས་ཤོམ་ཅིག་ཨིན་རུང་རྙོག་འཛིང་ཆེ་སྟེ་ཡོདཔ་སྦེ་བདག་འཛིན་མི་སློབ་ཕྲུག་ཚུ་ལུ་ཉེ་རིང་ཕྱེ་ནི་མས་ཟེར་བསམ་འཆར་བཀོད་མི་ཚུ་ཐོན་ནུག། ཨིན་རུང་གཞུང་གིས་བཀོད་མི་ནང་ཐབས་ལམ་འདི་སྣང་མེད་ཀྱི་སྒོ་ལས་མེན་པར་སློབ་ཕྲུག་ཚུ་གི་མཐའ་དོན་ལུ་འབདཝ་ལས་ཚ་གྱང་ལང་དགོཔ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཆེན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171736 དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་ཁྱད་པར་ཅན་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལུ་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་ཕྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ལུ་ཚོགས་གནང་ནི་དང་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་ཕྱི་ཚེས་9ལུ་སྒྲོལ་མ་གཡུ་ཐོག་གི་བདེ་མཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི་ཉིནམ་རྡོ་རྗེ་སློབ་དཔོན་མཆོག་གིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་འཁོད་དུས་ཚོད་ཁར་བྱོན་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1746872དང་ཡང་ཅིན་གློག་འཕྲིན་ཁ་བྱང་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6པའི་ཚེས་13དང་14སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྤྲེལ་ལོ་རང་ཟླ་དྲུག་པའི་25་དང་26་སྤྱི་ཟླ་བརྒྱད་པའི་སྤྱི་ཚེས་18་དང་19་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024་དང་2025་གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025་དང་2026་གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་11་གི་དྲོ་པ་ཆུ་ཚོད་10་གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18་ལས་ཉིན་གྲངས་22་ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརས་དང་ཊིའུབས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019་སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31་ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7་དྲོ་པ་ཆུ་ཚོད་10དང་སྐར་མ་30་ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. 14th edition of Bhutan Echoes Festival opens in Thimphu, celebrating visionary leadership of His Majesty the Fourth Druk Gyalpo. Bhutan's trade deficit narrows to 45 billion ngultrum as exports grow by 19%. And frustration grows among farmers at Phuentsholing auction yard amid sharp drop in vegetable prices and lack of market alternatives. With writers, artists, thought leaders, and distinguished personalities gathering under one roof, the 14th edition of Bhutan Echoes opened today in Thimphu. It is celebrating not just literature and arts, but the timeless values of compassion, balance, and visionary leadership. This year, the festival pays tribute to His Majesty the Fourth Druk Gyalpo to mark His Majesty's 70th birthday. His Serene Highness Jigje Singye Wangchuck graced the festival and delivered keynote address reflecting on this year's festival theme, The Great Fourth's Wisdom of Balance, Harmonizing Heritage, Nature, and Human Spirit. Imagine yourself as a 16-year-old, suddenly given the responsibility of not just an entire nation, but its people, their dreams, and their futures, all resting upon your shoulders. That was the reality for His Majesty Jigme Singye Wangchuck. The festival celebrates His Majesty the Fourth Druk Gyalpo's visionary leadership, balancing Bhutan's cultural preservation with environmental conservation and thoughtful modernization. I recently asked His Majesty what was the most important value he had as king. And he simply replied, "The people always come first." And those words have resonated. And those words have resonated with me deeply. Through His Majesty's leadership, he has shown that true greatness lies in putting others before oneself. His Majesty is a king whose legacy of selflessness, compassion, and bravery will inspire generations to come. The three-day festival opened with a session on the wisdom of balance, the Great Fourth's legacy, which explored His Majesty's deep-rooted love for nature and how he championed environmental conservation globally well ahead of his time. This year's festival has brought together 89 speakers, including 52 international and 36 Bhutanese voices, offering a diverse range of ideas and inspirations. Students from different schools are also attending the session, all looking for a meaningful and a great learning experience. དང་པ་ར་བྷུ་ཊཱན་ཨེ་ཀོ་ནང་འོང་མི་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་བཅས་རའི་གི་སློབ་གྲྭ་གི་དབུ་ First of all, I'm happy to be part of Bhutan Echoes. Our principal is someone who is keen about learning, reading and literature. Each year, at least 20 students get the opportunity to be part of this festival, and it is my second time attending it. It is filled with learning experiences as we have guests and speakers from not only Bhutan but also global speakers. ཁོང་གི་ཉམས་མྱོང་དང་ཡོན་ཏན་འདི་ཚུ་མ་འདྲཝ་མ་འདྲཝ་འདི་ཚུ་ཐོབ་ཅི་ཟེར་ཞུ་ནི་ལགས། The overall experience has been very good, and in my opinion, this is an amazing opportunity for everyone in schools. They could learn about so many things. There are sessions, there are workshops. So basically, if we go to another country, we'll get to know their culture, and it's important to, like, know others' culture and acknowledge them. Apart from thought-provoking sessions, the three-day festival will also feature two film screenings, eight workshops, and 10 book launches. With a celebration of words, ideas, and emotions, the festival continues to honor the essence of preserving culture, guiding modernity, and protecting natural resources. This is Devika Pradhan for BBS News. The Gelephu Mindfulness City is exploring investment opportunities to support the development of the 4,060 megawatt Sunkosh hydropower project. The director of the Department of Geology and Mines said This during the Meet the Press session yesterday. With an estimated cost of over 320 billion ngultrum, the project is expected to be one of the largest hydropower projects in South Asia. While no specific timeline has been mentioned for the project's commencement, some preparatory works are reportedly underway for its implementation. The project's first detailed project report was completed in 1995 and another one in 2012. 2012 ནང་གནངམ་ད་ལུ་ནཱ་བུ་གིས་ག་དེམ་ཅིག་མཁྱེན། ད་ལྟོ་2025འགྱོ་བའི་ནམ་འདི་ནང་ལུ་ག་ཅི་འབད། The second and most recent detailed project report was completed in 2012. Now that we are in 2025, we need to look for necessary upgradation. Therefore, currently the ministry is updating hydrological assessments with data up to 2025 and revising cost estimates to reflect current price levels and finalizing socio-environmental impact assessments. We are also re-evaluating financial and economic feasibility to align with market dynamics. ཚུ་ཕྱག་ལཱ་གནངམ་མས་ཟེར། དེ་ལས་ re-evaluating financial and economic feasibility ལགས། ཏེ་ཨ་ནེམ་ཅིག་གནངམ་མས་ད་ལྟོ། Following a detailed reassessment of six potential sites in Mongar, the Department of Air Transport, in collaboration with relevant agencies, has identified Pongchula as the most viable location for an airstrip. The Infrastructure and Transport Minister said this during the Meet the Press session yesterday. The proposed airstrip is initially designed for PC-24 aircraft operations, with potential for future upgrades to accommodate ATR aircrafts. The Department of Air Transport is finalizing the reassessment report, which will soon be submitted to the government for further action. དེ་སྦེ་གི་ཟླཝ་ནང་ལུ་ཁོང་སྡེ་ཚན་ཅིག་ཕར་འགྱོ་སྦེ་ལགས། ད་ང་བཅས་ར་ས་གོ་ག་ཏེ་ར་བལྟ་ནུག་ཟེར་བ་ཅིན་རྒྱལ་པོའི་ཤིང་གླིང་མི་ཐང་། Over the past month, our team visited Mongar and assessed six locations at Gyalposhing, Lingmithang, Korila Top, Thangrong, Chaskar, and reassessed the site at Pongchula. Although Pongchula was earlier deemed unfeasible due to concerns about crosswinds, a reassessment using 5 years of wind data has shown that crosswinds at the site do not pose a significant safety risk. Based on this updated analysis, the experts have identified Pongchula as the most viable location. ཏེ་ད་ལྟོ་འདི་ཀོརོསི་ཝིནཌ་དེ་སྦེ་ར་འདུག། ད་ཨིནམ་ད་ལུ་ཤུགས་ཚད་འདི་ཝིནཌ་གི་སི་པིཌ་འདི་གནམ་མེད་ས་མེད་མིན་ནུག། འདི་ནང་ལུ་འོས་འབབ་ཡོད་པའི་གི་ལོ་རྒྱུས་འདུག་ཟེར། More than 3,500 graduates appeared the preliminary examination of Bhutan Civil Service Examination today. Around 850 graduates were either absent or had withdrawn from taking the exam. The exam was held in Thimphu and Mongar. The results will be declared on the 21st of this month. The number of candidates has declined this year, with over 600 more graduates taking the exam last year. Meanwhile, nearly 700 graduates who studied medicine and Bachelor of Education need not appear the exam, as they will directly appear the main Bhutan Civil Service Examination in October. Now, Bhutan's economy showed encouraging signs of improvement last year, with the country recording a smaller trade deficit than the previous year. This is according to the National Account Statistics 2025. The trade gap, the difference between what the country imports and exports, stood at just over 45 billion ngultrum. While still substantial, this marks a significant improvement from 2023, when the deficit was 62 billion ngultrum. This improvement was largely supported by a rise in the export of goods and services. Exports grew by over 19%, with goods making up the bulk of the total. Hydropower, minerals, and agricultural produce continued to be key contributors. The services sector, which includes tourism, transport, and information services, also contributed to export earnings, though growth slowed sharply. After an exceptional surge in 2023, services exports grew at a more modest pace last year. Even so, they accounted for over 30% of Bhutan's total export income. In total, Bhutan earned over 88 billion ngultrum from the export of goods and services last year. This represented about 31% of the country's GDP, a slight increase from the previous year, indicating growing contribution of trade to the national economy. However, economists say it remains to be seen whether this improvement signals a long-term trend or is just a short-term development. I think we'll have to wait for a few more years, at least two, three more years, and see that whether exports have really started to pick up over a longer period of time. The impact of this would be definitely on the foreign exchange reserves. Bhutan's foreign exchange reserves would actually grow because of the lower trade deficit. So it would augment foreign exchange reserves. Definitely would be an advantage in terms of Bhutan would have more resources to spend on capital goods now. Despite this progress, imports remained high. Bhutan brought in goods and services worth over 134 billion ngultrum, a slight increase from the previous year. Goods accounted for the majority of imports. However, the import of services such as education and professional consulting dropped significantly. According to the Bhutan Trade Statistics 2024, the top commodities that the country imported were diesel, petrol, rice, coke, and smartphones, among others. Meanwhile, Bhutan's top export commodities were silicon, boulders, ferrosilicon manganese, and postage stamps and related paper products, and dolomite chips, among others. Samten Dolkar, BBS News. After years of bumpy, muddy rides, people of three chiwogs at Samrang Gewog in Samdrup Jongkhar are enjoying a smooth and comfortable ride. The once rough and muddy chiwog road is now blacktopped, bringing not just ease of movement but also new hopes for better livelihoods. With the improved road, villagers of Ngangtsothang Tou, Ngangtsothang Seme and Damsagang Seme chiwogs say they can now transport their farm produce, especially areca nuts and livestock product, more efficiently and without difficulties they once faced. Villagers say the blacktop road has also made it more convenient to access essential services such as schools and health centers. In the past, students and residents had to walk through muddy and slippery paths, especially during the monsoon. It has become very convenient now. Earlier, vehicle owners refused to come here as the road was in poor condition, but now they agree to come as the road is improved and connected to our homes. I have a farm where I need to bring animal feed. Previously, vehicles would get stuck in mud. Earlier, it was not convenient as the road was in poor condition. But now, with the improved road, vehicle owners agree to come here whenever we need to transport goods. Otherwise, we had to carry them ourselves. बोकेर जानु पर्थ्यो बजारमा। पहिला अलिक अप्ठ्यारो थियो, अहिले। With the road now blacktopped, life here has become much easier. Earlier, it was difficult to get vehicles as the road was in poor condition. Now vehicles can easily reach every household. पनि अहिले राम्रो भएको छ। The road, about 2 kilometers long, was blacktopped at a cost of 8.6 million ngultrum. For Kinley Wangchuk in Samdrup Jongkhar, this is Kipchu for BBS News. For better connectivity and to boost tourism and economic activities, the newly upgraded and widened Wanakha-Haa Highway was inaugurated yesterday. It took around 6 years to complete the project. Originally built in 1974, the road has long served as a key transport corridor for Haa district. Its upgradation to primary national highway standards comes at a time when the region is being actively promoted for tourism and economic development. Project Danta constructed the road with financial support from the Government of India. Spanning nearly 60 kilometers, the road connects Paro and Haa districts. Officials said construction was particularly challenging due to the demanding terrain and harsh conditions, often having to face setbacks during the process. This stretch posed formidable engineering challenges, unpredictable weather, steep gradients, and fragile geology. Yet, our dedicated team of engineers, supervisors, machine operators, and laborers worked with determination, often braving the elements to bring this project to fruition. Speaking at the inauguration, the Prime Minister said the road represents more than just an infrastructure upgrade. He highlighted its potential to ease travel and improve economic activity in the communities along the route. This road is going to transform agriculture and livestock prospects of the people of Haa and Naja Gewog. It's going to also add to economic prosperity by enhancing trade and tourism, international and domestic tourism. Once a narrow, winding single-lane road with sharp turns and curves, the route posed difficulties for those transporting goods. Farmers now hope the improved road will ease one of their biggest challenges, high transport costs. ད་ཧེ་མ་གི་གནས་སྟངས་ནང་ལུ་གཞི་བཞག་དོ་ཅིག་འབད་བ་ཅིན་ང་བཅས་ནཱ་གི་ས་གོ་ནང་ལས་ཏེ་ད་སྐྱེལ་འདྲེན། Before, when the farmers had to transport their produce, the transportation cost was high. Now, with the road having been widened and maintained, we hope the transportation costs will go down and help the farmers. རྒྱ་ཆེ་དྲགས་སྦེ་ར་ཕན་ཐོགས་ཟེར་གྱི་ཏེ་རེ་བ་ཡོད་ཟེར་ཞུ་ནི་ལགས། Residents and officials alike hope the newly upgraded road will pave the way for faster development. For Karma Samten Wangda in Paro, this is Kipchu for BBS News. At the FCB auction yard in Phuentsholing, farmers are struggling to sell vegetables. They are unable to even fetch the minimum rate to meet the transportation cost. Now they are calling for better and more export opportunities. 65-year-old Tsering from Jabana in Paro arrived at the auction yard in Phuentsholing with a truckload of vegetables for the third time this season. But with each visit, the prices have only fallen further. Now Tsering is frustrated and worried. The earnings from the produce cannot even cover the cost of transporting them. Back home, nearly 400 more sacks of cabbage wait in the fields, but with prices this low, he wonders if harvesting them is even worth it. Sometimes they even refuse to auction our vegetables. Last year, we earned at least 600 ngultrum per sack of cabbage right from our village. But this year, farmers are incurring heavy losses. We have heard that some are losing several hundred thousand ngultrum. We grew a lot of vegetables this year because the government encouraged us to. Like Tsering, many farmers at the auction yard are disheartened. After months of exhausting labor in their fields, the returns have been painfully low. Some say they earned just 100 ngultrum per sack of cabbage, far less than the 120 to 150 ngultrum they spent on transportation alone. Farmers are getting only up to 700 ngultrum for a sack of carrots this year, compared to 1,500 ngultrum they earned last year. They said with only two Indian buyers dominating the market, they feel powerless, pointing to a pricing monopoly. ད་སྟོ་བ་གི་སྐད་བཏང་བཟུམ་ཅིག་གི་ཆ་བཞག་ཞུ་མི་བཟུམ་ཅིག་འབད་བ་ཅིན་འབྲུག་ས་ཆ་ལས་འཛིན་གྱི་བིལ་འབག་སྟེ། In the morning, the FCB officials asked the Indian buyers for the money today itself, saying the farmers are pressuring them for the payment. This made the buyers to even stop the auction. When the auction resumed, the prices dropped by hundreds. We farmers should not be left to struggle to this extent. If this is how the things are going to end up, I would urge the government to restrict farmers from growing vegetables. མ་བཅོས་སྐྱེ་མ་བཅུག་ཞིནམ་ད་ཧ་ལམ་འདི་མེདཔ་བཟུམ་ཅིག་འབད་བ་ཅིན་ལཱ་འབད་མི་འདི་བཀག་ཆ་འབད་འབད་བཞག་པ་ཅིན་དྲང་ངེས་བཟུམ་སྦེ་ཚོར་མས་ལགས། སི་ཊཱར་ཊིང་ནང་ར་ང་བཅས་ནཱ་ལུ་འགོ་བཙུགསཔ་ད་ར་ང་བཅས་ཀྱིས་ད་ཁ་ཐུག་ལས་སྦེ་ཨ་ནེམ་ཅིག་ནང་ལས་སྦེ་འགོ་བཙུགས་ནི་ཅིག། If our officials could at least look at the quality and fix a starting price by themselves while auctioning, it will benefit the farmers a lot. I see auctioneers asking the buyers the starting price, and when the price is very low, the prices don't go much, no matter how much the competition is. འགོ་བཙུགས་ནི་སྨོ་ཟེར། 600 700 800 ཏེ་ཨ་ནི་འབད་རུང་རྒྱ་གར་ཁོང་མར་ལས་ཡར་འགོ་བཙུགསཔ་མས་ལགས། སབ་ཇི་ཡ་ལས་སྣ་ཁ་སྦོམ་ཨིན་ལགས། I transport vegetables here and I charge them 120 ngultrum per sack. After auctioning, they are fetching as low as 100 ngultrum and they cannot even meet the transportation cost. Now it is difficult to even ask them for the fixed transportation cost. Even we, the drivers, are suffering losses. However, FCB officials said the supply is exceeding the demands in India. ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་མས་པ་ལགས། པྲོ་ཌག་ཤཱན་འདི་ག་ཏེ་ར་འབད་རུང་གནམ་མེད་ས་མེད་ཐོན་ཤུགས་འདི། There is a huge production of vegetables everywhere and not just here in our country. For instance, the production of cabbage in our country is really good, and similarly, there is huge cabbage production from Assam and Shillong. So the market is seeing huge supply, and that's why the prices are affected. He added that they are exploring ways to enhance market despite challenges. Meanwhile, with fields still full and markets offering little promise, farmers said they are increasingly becoming discouraged. For Kilidam in Phuentsholing, Tshering-zam, BBS News. Two of Bhutan's six boxers have been eliminated in their opening bouts at the Asian Under-19 and Under-22 Boxing Championships 2025 in Bangkok. In the men's bantamweight 55 kg category, Tashi Yezer lost to his Indian opponent by unanimous decision today. Similarly, Zigdel Zangmo also exited the tournament after losing by unanimous decision to her Vietnamese opponent in the women's flyweight 48 kg division yesterday. The federation said both the boxers showed resilience, lasting all three rounds, and gained valuable international experience. Tomorrow, Jampel Choedup will fight in the men's bantamweight 55 kg category, while the remaining three boxers have their bouts on Monday. A reminder of the headlines. 14th edition of Bhutan Echoes Festival opens in Thimphu, celebrating visionary leadership of His Majesty the Fourth Druk Gyalpo. Bhutan's trade deficit narrows to 45 billion ngultrum as exports grow by 19%. And frustration grows among farmers at Phuentsholing auction yard amid sharp drop in vegetable prices and lack of market alternatives. In the weather forecast from the NCHM, cloudy weather with light to moderate rainfall is expected across the country, with very heavy rainfall likely in some areas of the southern region in the next three days. A few places in the country are likely to experience thunderstorms with mild wind gusts during the same period. And that's all we have for today. Thanks for watching. Do not forget to follow us on our social media. Goodbye and stay safe. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of ngultrum 10,000 along with a registration fee of ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Dzongkhag administration in Mongar informs that the 8th Dzongkhag Tshogdu session of the third local government will commence from 18th to 19th of August 2025, corresponding to the 25th till 26th day of the 6th month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and welcome to yet another edition of Bhutan This Week, our weekly news magazine program with me, Deki Lhazom. Our top stories this week. His Majesty confers red scarf to Gupga Dotsri, long-serving Changab to His Majesty the Fourth Druk Gyalpo. His Holiness the Je Khenpo confers Lekda to new chief of mask dances and three lams at Tashichho Dzong. And Bhutan's first specialized institution for students in recovery from substance use disorder launched in Trashigang. His Majesty the King conferred the red scarf to Gupga Dotsri, Changab to His Majesty the Fourth Druk Gyalpo at Tashichho Dzong. Tashuga Dotsri from Wangchuck Paro was among the schoolmates of His Majesty the Fourth Druk Gyalpo in Ugyen Wangchuck Academy in Paro. Since joining service in 1974 as Changab to His Majesty the Fourth Druk Gyalpo, Tashuga Dotsri has dedicated over 50 years in service to His Majesty and continues to serve to this day. He was awarded the Druk Thukse Medal by His Majesty the King in 2012. His Majesty the King granted an audience to Lieutenant General Raghu Srinivasan, Director General of Border Roads Organization, which builds and maintains roads on the Indian border and neighboring countries. Project Dzantak, which was established in 1961 to build road construction and infrastructure development in Bhutan, is under Border Roads. Lieutenant General Raghu Srinivasan has been serving as the Director General of Border Roads since October 2023. Following the audience, Their Majesties hosted a lunch for the visiting delegation. His Holiness the Je Khenpo conferred Lekda to the newly appointed Chief of Mask Dances of the Central Monastic Body and three new lams of various monasteries at Tashichho Dzong. The new chief of mask dances is 48-year-old Tshewang Rinzin from Haa. He joined Pungthim Dratshang when he was 9 years old and studied mask dances, mandala making and rituals. Before this appointment, he served as the disciplinarian of mask dances at the Central Monastic Body. 39-year-old Libe Tshering Dorji from Punakha is the new lam of Katsho Goenpa in Haa. He joined Pungthim Dratshang at the age of 7. He has a master's degree from Tanggu Buddhist University and completed a 3-year meditation retreat at Dolung Meditation Center. Prior to this appointment, he served as the disciplinarian at Pungthim Dratshang. Lam Dawa from Chukha is the new lam of Ugyen Choling in Punakha. The 35-year-old started monastic education at the age of 12. He also has a master's degree from Tanggu Buddhist University and also completed a 3-year retreat at Cherry Meditation Center. He worked as a lecturer at Semtokha Shedra before this appointment. And 39-year-old Lebe Phuba Yeshe from Dagana has been appointed as the new lam of Jala in Wangdue Phodrang. He also joined Pungthim Dratshang and studied at Dechen Phodrang Monastic School and Semtokha Shedra. He previously served at the Sangha Administration Office of the Central Monastic Body. This is Kinley Bita for BBS News. The state funeral for late Dasho Zimpe Dorji Gyaltshen was held on Tuesday. His Holiness the Je Khenpo presided over the funerary prayers. In a quiet yet profound departure from tradition, the late Dasho chose modern incineration over open-air cremation, a decision that reflected both personal conviction and deep environmental concern. In a moment heavy with emotion and honor, the Royal Bhutan Army folded the national flag with solemn precision and placed it into the hands of Dasho's family as a tribute to late Dasho's lifetime service to the Tsawasum. The crack of rifle fire echoed across the still morning air as the Royal Bhutan Army offered a solemn guard of honor to the late Dasho Zempe Dorji Gyaltsuen. The ceremonial gun salute marked the beginning of a state funeral befitting a man whose lifetime of service spanned three reigns. In a rare and symbolic departure from tradition, the late Dasho Zempe chose incineration over the customary open-air cremation. This decision, according to Dasho's son, is deeply personal and thoughtful, reflecting two of his most cherished convictions: care for the environment and dignity in death. One of his most heartfelt concerns was the impact of traditional cremation practices on Bhutan's fragile ecosystem. The use of juniper trees, shupi shing, to fuel funeral pyres has long been a cultural norm. For the late Dasho, whose love for nature ran deep, he feared that the slow disappearance of these sacred high-altitude trees, especially from places like Chelela, where he often camped, would one day erase both the spirit and the beauty of Bhutan's landscapes. According to his son, his connection to Chelela was not merely sentimental. Dasho was part of the team that identified a sacred site in the area and helped build a chörten to sanctify it, a testament to his reverence for the land. Choosing a cleaner, smoke-free incineration process, he believed, was a small yet meaningful step toward conserving the environment he so dearly loved. The second reason for his choice was grounded in compassion. The late Dasho Zempe believed the traditional practice of managing the body with long poles during cremation lacked the gentleness and grace the deceased deserved. It was a practice he found unsettling, one he had already reconsidered when arranging the farewell for his own daughter. By choosing incineration for himself, he hoped to inspire others to rethink how the dead are honored, placing dignity and respect above convention. In his final act, late Dasho Zempe Dorji Gyaltsuen not only remained true to the values that guided his life, loyalty, humility, and deep moral clarity, but also offered the nation a moment to reflect. His choices echoed his lifelong dedication to service, not only to the throne, but to the land and people he served with quiet conviction. As Bhutan bids farewell to one of its most devoted sons, his legacy lives on, not only in the pages of history, but in the trees he sought to protect, the sacred sites he helped preserve, and the example he leaves behind, that even in death, one can serve a cause greater than oneself. Samten Dolkar, BBS News. The Governor's Office of the Gelephu Mindfulness City announced a nationwide call for volunteers to support ongoing works at the project site. The initiative comes in the wake of the launch of the construction of the Gelephu International Airport earlier last month. According to a news release, the office said, as a people's project, Bhutanese citizens from near and far are responding with utmost enthusiasm to translate the royal vision into action. It says the volunteer movement reflects strong public support for the royal vision. Interested individuals can register through the official GMC volunteer portal. Every monsoon, Thimphu faces the same problems: clogged drains, overflowing gutters, and flooded roads. Despite quicker response from Thimphu Thromde this year, the core drainage issues remain unresolved. Frustrated residents say they are tired of dealing with the same challenges year after year. Thimphu has been experiencing continuous downpours over the last few days. While the rains have cooled the summer heat, they have also revived a recurring problem, urban flooding. The murky water rises from every corner as the city's old and overburdened drainage system gives way once again. People shared videos on social media of dirty water gushing from clogged drains, spilling onto footpaths and pooling into large puddles that turn roads into miniature lakes. In some areas, the foul stench of raw sewage added to residents' frustration as sewer lines overflowed. The weather forecast warns of rain in the next three days, raising concerns that the city's already strained system will continue to fail. The Thimphu Thromde has started clearing blockages, but efforts are limited by years of neglect and lack of upgrades. Residents express frustration that despite repeated flooding and health risks, the problem persists year after year with little meaningful improvement. ཌེན་གྱི་མེ་ལ་དེ་ཚུ་པུ་ར་ཡར་ཐོན་ནཱ་འཛུལ་མས། Water and waste from the nearby drain flow into the shop. We keep our stock on the floor and it all gets wet. Sometimes even the dry fishes stored in the shop get affected. We clean every day, but when it rains, it becomes very difficult to manage. ཆུ་གིས་པུ་ར་ལེམ་འགྱོ། མ་པ་ཆརཔ་ཆུ་ཤུགས་སྦེ་རྐྱབ་ད་ཆུ་འདི་ནང་ན་སྡོད་མི་དེ་ནི་འདི། Drain water enters our shop whenever there's heavy rain. This happens because the drainage system was designed back in the 1970s and the drains are too small. For our own safety, we have to take precautions such as not keeping goods on the floor. གཞུང་ལུ་ར་བརྟེན་སྡོད་པ་ཅིན་ཏེ་གནམ་མེད་ས་མེད་མས། ད་དང་པ་ཚུ་ད་ང་བཅས་ཀྱིས། For EV taxi drivers like us, the heavy downpour has created many challenges. We don't get many passengers, and since our cars are electric, driving through flooded roads poses a serious risk to the batteries. སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཞུ་དོ་ལགས། ཐིམ་ཕུག་ལུ་ཁྱིམ་རྐྱབ་མི་གི་སྦྱིན་བདག་ཡོངས་ཀྱིས་ཏེ་ད་ཨ་ཙི་ཙི་འདི་ལུ་མཁྱེན་དགོཔ་འདི་ཁག་ཆེ། I think the responsibility lies with everyone. For example, building owners should be more mindful when constructing drains. Building bigger drains will benefit all of Thimphu. At the same time, the Thromde office should ensure proper drainage planning to prevent these problems in the future. ས་གོ་ཅིག་ལེགས་ཤོམ་སྦེ་བཟོ་སྟེ་སྦེ་བཞག་ཚུགས་པ་ཅིན་ཏེ་དཀའ་ངལ་དེ་བཟུམ་ཅིག་མ་པ་ར་མི་འབྱུང་ནི་མས་ཟེར་ཞུ་ནི་ལགས། BBS contacted Thimphu Thromde for comments, but officials were unavailable. However, in a Facebook post, the Thromde office urged residents to report any flooding or blockages and to take precautions to prevent drain overflows. Until a comprehensive drainage upgrade is undertaken, Thimphu's residents may continue to battle the same issues every monsoon. For now, residents remain alert as more rain is expected and drainage issues persist. With additional information from Sangay Chozom, Tashi Dekar, BBS News. Toys and household items are exposing children in Bhutan to dangerous levels of lead. According to last year's National Blood Lead Level Survey, several everyday items, including consumer products and children's toys, were found to contain harmful amounts of lead, which can negatively impact children's health and cognitive development. In response, ECCD centers and the Health Ministry are collaborating to raise awareness and protect young children. Lead exposure from toys and household items among children is a new revelation even among people who have been dealing with child care and development for years. 34-year-old Dhanmaya Rai has been working as an ECCD facilitator for over 9 years. She said this is the first time she has learned that children could be exposed to lead through everyday household items and toys. How lead affect the children? After knowing that, what we are planning to do is we are planning to implement that healthy washing habit, hand washing habit in the center. And so far, we are also doing that in our center. Also, we want to give awareness to parents as well as to children about the lead through stories and through songs and also through pictures. She added that they will work on raising awareness among parents and children at the center through engaging tools such as pictures, stories, and songs. Health officials are advising parents and caregivers to choose certified toys with low lead content. As per the survey, the toys in the country had minimum amount of lead, and in the environment, in the ECCD where the childs are playing, it would be a best practice to mop the floor where they play every day or frequently, and wipe clean all the railings and all wherever the children play around, and also to wipe the toys daily so that the risk of exposure is reduced. Health Ministry officials said they are doing their best to advocate for minimizing exposure to lead in ECCD centers. The Ministry of Health has trained or sensitized the ECCD facilitators on the children's environment health with focus on the lead poisoning and preventions. And so far we have covered six western dzongkhags for the ECCD facilitators. Besides that, we are sensitizing and building the capacity of healthcare workers to give prevention activities on the lead exposure to our communities. As a part of the National Blood Lead Level Survey, six schools and four ECCD centers were surveyed. Out of 209 toys that were tested in these schools and ECCD centers, about 23 percent had lead that could be detected. Around 9 percent of the toys had lead levels that were higher than the threshold. For commercially made toys for children over 1 year old, 9 percent also had lead levels above the safe limit. While lead exposure from toys and household items is a relatively new, efforts are already underway to safeguard young children. With ECCD centers, parents, and health officials working together, there is a hope that increased awareness and preventive action will reduce the risks and support healthy child development. This is Sonam Yuden for BBS News. Bhutan continues its battle against tuberculosis, HIV/AIDS, and malaria. The latest health bulletin published recently reveals a rise in these diseases and called for targeted interventions, stronger cross-border collaboration, and continued community awareness. In 2024, the country reported 920 cases of tuberculosis, with 65 percent identified as pulmonary TB, the contagious form of the disease. As per the health bulletin, a majority of the cases were reported among the economically active age group. The National Tuberculosis Control Program under the Health Ministry is working to reduce TB cases. The program focuses on prevention, timely diagnosis, standardized treatment protocols, and sustained public awareness. Bhutan aims to eliminate TB by 2030. The country also saw 85 new cases of HIV/AIDS last year. 21 individuals died due to the disease. Since 1993, Bhutan reported over 1,000 HIV/AIDS cases, with nearly 800 individuals currently living with HIV. With an aim to eliminate AIDS within the next 5 years, the Health Ministry has introduced pre-exposure prophylaxis, or PrEP. It is a medication taken by people who do not have HIV to prevent them from contracting the virus. The country is also committed to achieving UNAIDS 95-95-95 target. It ensures 95 percent of people living with HIV know their status, 95 percent of them receive treatment, and 95 percent achieve viral suppression. Malaria cases also surged last year, rising to 114, a fourfold increase from 2023. The bulletin attributes the spike to outbreaks in India's bordering districts, with over 70 cases classified imported. Despite this surge, Bhutan prevented local transmission through surveillance and rapid response systems. After missing its malaria elimination target in 2018, the Health Ministry is now strengthening cross-border collaboration, increasing support for high-risk groups, and intensifying awareness efforts in vulnerable communities. Kezang Chopel, BBS News. If you have a sore in your mouth that lasts more than a month, it is best to consult a doctor. Persistent mouth sores can be a sign of oral or mouth cancer. On average, the National Referral Hospital detects one case of this cancer every week. However, early detection significantly improves the chances of a cure. People take sores like this lightly. They usually buy medicines to treat them, but it is advisable to visit a doctor if they last for more than a month. Swelling, rough spots, white or red patches, unexplained bleeding or numbness, sores on the mouth, lip, neck and throat, difficulty chewing or swallowing are some of the symptoms of mouth cancer. It is the most common type of head and neck cancer, specifically within the ear, nose and throat or ENT cancer category. And the risk factors are mainly lifestyle related, especially tobacco, alcohol and betel nut. So the reason why we are focusing on these lifestyle related risk factors or causing cancer is because these are easily preventable. If we can focus on these risk factors, almost 90% of these risk factor related cancers can be prevented. This cancer can be treated if detected early. In line with this, health professionals from Sarpang, Samtse, Chukha, Wangdue Phodrang and Trashigang were trained recently. The plan is to take this training to all remaining districts. In the district hospitals and the primary healthcare units, where the patient's first point of contact, where they are seen by those health professionals, they need to be trained for early detection of head and neck cancer, especially oral cancer, because oral cavity is easily accessible, and with the trained eyes and with some background knowledge about oral cancer, you can easily detect an oral cancer without any high sophisticated intervention. According to the World Health Organization, mouth cancer is more common in men and in elderly people. It is more deadly in men than in women, but this can change depending on their living conditions and income. Health experts say early detection is key to saving lives. So if symptoms persist, seeking timely medical attention could make all the difference. Singye Dema, BBS News. The Yonphula Specialized Rehabilitation School in Trashigang's Kanglung Gewog has been officially soft launched under its new name, Yarrabling Higher Secondary School. It is the first school of its kind in the country dedicated to helping students recovering from substance use disorder continue their education while receiving guided rehabilitation support. The Minister for Education and Skill Development, Yizang D Thapa, launched the school. Officials from the Education Ministry, the district administration, and local government also attended the event. The renovation work of the academic block, dining, and some hostels has been completed. However, a few hostels and other infrastructure are still under development. By the mid of next month, over 60 students from classes 7 to 10 will join the school. Respective school counsellors identified the students for the school and shared the list with the Department of Education programs. This assessment panel, it's multidisciplinary. We have members from the Pema Secretariat, BFDA, BAFTA, from Ministry of Health, and our ICAP counsellors, very certified counsellors. So they look at the student list and then validate whether they should be going here or not. So currently we have 63 students in the clear category, where both parents also wants to send and students themselves also volunteer to come here. The teaching staff has already reported to the school. ཉིནམ་གཅིག་ལུ་ང་བཅས་ཀྱི་སློབ་ཁང་ནང་ན་གི་ཤེས་ཡོན་འདི་ཏེ་ཐུན་ཚོད་ང་བཅས་ཀྱིས་གསུམ་དེ་ཅིག། In a day, we will take three classes. Then we will take other sessions such as sports and other skills development and counseling service. Mainly, we will focus on counseling. Of course, other schools do have counseling services, but here we will focus more on individual level counseling services. So here we have four counselors. ཏེ་སློབ་ཕྲུག་རེ་རེ་དང་བསླབ་སྟོན་རེ་རེ་སྦེ་ང་ནཱ་ལུ་ཏེ་ཁོང་བསླབ་སྟོན་པ་བཞི་ཡོད་པས་ལགས། Once completed, the school will have an intake capacity of 420 students. When the establishment of the school was initially announced, people said that although the initiative is well intended, students who test positive for drugs will be mentally disturbed or face discrimination. However, the government has since responded that it assures the public that this initiative is being carried out with utmost care, sensitivity, and in the best interest of the children. For Sonam Dargay in Trashigang, Deki Lhazom for BBS News. That is all we have for you this week. Join us again next week for yet another edition of Bhutan This Week. Until then, this is Deki Lhazom saying goodbye. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Dzongkhag administration in Mongar informs that the 8th Dzongkhag Tshogdu session of the third local government will commence from 18th to 19th of August 2025, corresponding to the 25th till 26th day of the 6th month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. 14th edition of Bhutan Echoes Festival opens in Thimphu, celebrating visionary leadership of His Majesty the Fourth Druk Gyalpo. Bhutan's trade deficit narrows to 45 billion ngultrum as exports grow by 19%. And frustration grows among farmers at Phuentsholing auction yard amid sharp drop in vegetable prices and lack of market alternatives. With writers, artists, thought leaders, and distinguished personalities gathering under one roof, the 14th edition of Bhutan Echoes opened today in Thimphu. It is celebrating not just literature and arts, but the timeless values of compassion, balance, and visionary leadership. This year, the festival pays tribute to His Majesty the Fourth Druk Gyalpo to mark His Majesty's 70th birthday. His Serene Highness Jigje Singye Wangchuck graced the festival and delivered keynote address reflecting on this year's festival theme, The Great Fourth's Wisdom of Balance, Harmonizing Heritage, Nature, and Human Spirit. Imagine yourself as a 16-year-old, suddenly given the responsibility of not just an entire nation, but its people, their dreams, and their futures, all resting upon your shoulders. That was the reality for His Majesty Jigme Singye Wangchuck. The festival celebrates His Majesty the Fourth Druk Gyalpo's visionary leadership, balancing Bhutan's cultural preservation with environmental conservation and thoughtful modernization. I recently asked His Majesty what was the most important value he had as king. And he simply replied, "The people always come first." And those words have resonated. And those words have resonated with me deeply. Through His Majesty's leadership, he has shown that true greatness lies in putting others before oneself. His Majesty is a king whose legacy of selflessness, compassion, and bravery will inspire generations to come. The three-day festival opened with a session on the wisdom of balance, the Great Fourth's legacy, which explored His Majesty's deep-rooted love for nature and how he championed environmental conservation globally well ahead of his time. This year's festival has brought together 89 speakers, including 52 international and 36 Bhutanese voices, offering a diverse range of ideas and inspirations. Students from different schools are also attending the session, all looking for a meaningful and a great learning experience. དང་པ་ར་བྷུ་ཊཱན་ཨེ་ཀོ་ནང་འོང་མི་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་བཅས་རའི་གི་སློབ་གྲྭ་གི་དབུ་ First of all, I'm happy to be part of Bhutan Echoes. Our principal is someone who is keen about learning, reading and literature. Each year, at least 20 students get the opportunity to be part of this festival, and it is my second time attending it. It is filled with learning experiences as we have guests and speakers from not only Bhutan but also global speakers. ཁོང་གི་ཉམས་མྱོང་དང་ཡོན་ཏན་འདི་ཚུ་མ་འདྲཝ་མ་འདྲཝ་འདི་ཚུ་ཐོབ་ཅི་ཟེར་ཞུ་ནི་ལགས། The overall experience has been very good, and in my opinion, this is an amazing opportunity for everyone in schools. They could learn about so many things. There are sessions, there are workshops. So basically, if we go to another country, we'll get to know their culture, and it's important to, like, know others' culture and acknowledge them. Apart from thought-provoking sessions, the three-day festival will also feature two film screenings, eight workshops, and 10 book launches. With a celebration of words, ideas, and emotions, the festival continues to honor the essence of preserving culture, guiding modernity, and protecting natural resources. This is Devika Pradhan for BBS News. The Gelephu Mindfulness City is exploring investment opportunities to support the development of the 4,060 megawatt Sunkosh hydropower project. The director of the Department of Geology and Mines said this during the Meet the Press session yesterday. With an estimated cost of over 320 billion ngultrum, the project is expected to be one of the largest hydropower projects in South Asia. While no specific timeline has been mentioned for the project's commencement, some preparatory works are reportedly underway for its implementation. The project's first detailed project report was completed in 1995 and another one in 2012. 2012 ནང་གནངམ་ད་ལུ་ནཱ་བུ་གིས་ག་དེམ་ཅིག་མཁྱེན། ད་ལྟོ་2025འགྱོ་བའི་གནམ་འདི་ནང་ལུ་ག་ཅི་འབད། The second and most recent detailed project report was completed in 2012. Now that we are in 2025, we need to look for necessary upgradation. Therefore, currently the ministry is updating hydrological assessments with data up to 2025 and revising cost estimates to reflect current price levels and finalizing socio-environmental impact assessments. We are also re-evaluating financial and economic feasibility to align with market dynamics. ཚུ་ཕྱག་ལཱ་གནངམ་མས་ཟེར། དེ་ལས་re-evaluating financial and economic feasibility ལགས། དེ་ཨ་ནེམ་ཅིག་གནངམ་མས་ད་ལྟོ། Following a detailed reassessment of six potential sites in Mongar, the Department of Air Transport, in collaboration with relevant agencies, has identified Pongchula as the most viable location for an airstrip. The Infrastructure and Transport Minister said this during the Meet the Press session yesterday. The proposed airstrip is initially designed for PC-24 aircraft operations, with potential for future upgrades to accommodate ATR aircrafts. The Department of Air Transport is finalizing the reassessment report, which will soon be submitted to the government for further action. འདས་པའི་གི་ཟླཝ་ནང་ལུ་ཁོང་སྡེ་ཚན་ཅིག་ཕར་འགྱོ་སྦེ་ལགས། ད་ང་བཅས་ར་ས་གོ་ག་ཏེ་ར་བལྟ་ནུག་ཟེར་བ་ཅིན་རྒྱལ་པོའི་ཤིང་གླིང་མི་ཐང་། Over the past month, our team visited Mongar and assessed six locations at Gyalposhing, Lingmithang, Korila Top, Thangrong, Chaskar, and reassessed the site at Pongchula. Although Pongchula was earlier deemed unfeasible due to concerns about crosswinds, a reassessment using 5 years of wind data has shown that crosswinds at the site do not pose a significant safety risk. Based on this updated analysis, the experts have identified Pongchula as the most viable location. ཏེ་ད་ལྟོ་འདི་ཀོརོསི་ཝིནཌ་དེ་སྦེ་ར་འདུག། ད་ཨིནམ་ད་ལུ་ཤུགས་ཚད་འདི་ཝིནཌ་གི་སི་པིཌ་འདི་གནམ་མེད་ས་མེད་མིན་ནུག། འདི་ནང་ལུ་འོས་འབབ་ཡོད་པའི་གི་ལོ་རྒྱུས་འདུག་ཟེར། More than 3,500 graduates appeared the preliminary examination of Bhutan Civil Service Examination today. Around 850 graduates were either absent or had withdrawn from taking the exam. The exam was held in Thimphu and Mongar. The results will be declared on the 21st of this month. The number of candidates has declined this year, with over 600 more graduates taking the exam last year. Meanwhile, nearly 700 graduates who studied medicine and Bachelor of Education need not appear the exam, as they will directly appear the main Bhutan Civil Service Examination in October. Now, Bhutan's economy showed encouraging signs of improvement last year, with the country recording a smaller trade deficit than the previous year. This is according to the National Account Statistics 2025. The trade gap, the difference between what the country imports and exports, stood at just over 45 billion ngultrum. While still substantial, this marks a significant improvement from 2023, when the deficit was 62 billion ngultrum. This improvement was largely supported by a rise in the export of goods and services. Exports grew by over 19%, with goods making up the bulk of the total. Hydropower, minerals, and agricultural produce continued to be key contributors. The services sector, which includes tourism, transport, and information services, also contributed to export earnings, though growth slowed sharply. After an exceptional surge in 2023, services exports grew at a more modest pace last year. Even so, they accounted for over 30% of Bhutan's total export income. In total, Bhutan earned over 88 billion ngultrum from the export of goods and services last year. This represented about 31% of the country's GDP, a slight increase from the previous year, indicating growing contribution of trade to the national economy. However, economists say it remains to be seen whether this improvement signals a long-term trend or is just a short-term development. I think we'll have to wait for a few more years, at least two, three more years, and see that whether exports have really started to pick up over a longer period of time. The impact of this would be definitely on the foreign exchange reserves. Bhutan's foreign exchange reserves would actually grow because of the lower trade deficit. So it would augment foreign exchange reserves. Definitely would be an advantage in terms of Bhutan would have more resources to spend on capital goods now. Despite this progress, imports remained high. Bhutan brought in goods and services worth over 134 billion ngultrum, a slight increase from the previous year. Goods accounted for the majority of imports. However, the import of services such as education and professional consulting dropped significantly. According to the Bhutan Trade Statistics 2024, the top commodities that the country imported were diesel, petrol, rice, coke, and smartphones, among others. Meanwhile, Bhutan's top export commodities were silicon, boulders, ferrosilicon manganese, and postage stamps and related paper products, and dolomite chips, among others. Samten Dolkar, BBS News. After years of bumpy, muddy rides, people of three chiwogs at Samrang Gewog in Samdrup Jongkhar are enjoying a smooth and comfortable ride. The once rough and muddy chiwog road is now blacktopped, bringing not just ease of movement but also new hopes for better livelihoods. With the improved road, villagers of Ngangtsothang Stod, Ngangtsothang Smed and Damsagang Smed chiwogs say they can now transport their farm produce, especially areca nuts and livestock product, more efficiently and without difficulties they once faced. Villagers say the blacktop road has also made it more convenient to access essential services such as schools and health centers. In the past, students and residents had to walk through muddy and slippery paths, especially during the monsoon. It has become very convenient now. Earlier, vehicle owners refused to come here as the road was in poor condition, but now they agree to come as the road is improved and connected to our homes. I have a farm where I need to bring animal feed. Previously, vehicles would get stuck in mud. Earlier, it was not convenient as the road was in poor condition. But now, with the improved road, vehicle owners agree to come here whenever we need to transport goods. Otherwise, we had to carry them ourselves. बोकेर जानु पर्थ्यो बजारमा। पहिला अलिक अप्ठ्यारो थियो, अहिले। With the road now blacktopped, life here has become much easier. Earlier, it was difficult to get vehicles as the road was in poor condition. Now vehicles can easily reach every household. पनि अहिले राम्रो भएको छ। The road, about 2 kilometers long, was blacktopped at a cost of 8.6 million ngultrum. For Kinley Wangchuk in Samdrup Jongkhar, this is Kipchu for BBS News. For better connectivity and to boost tourism and economic activities, the newly upgraded and widened Wanakha-Haa Highway was inaugurated yesterday. It took around 6 years to complete the project. Originally built in 1974, the road has long served as a key transport corridor for Haa district. Its upgradation to primary national highway standards comes at a time when the region is being actively promoted for tourism and economic development. Project Dantha constructed the road with financial support from the Government of India. Spanning nearly 60 kilometers, the road connects Paro and Haa districts. Officials said construction was particularly challenging due to the demanding terrain and harsh conditions, often having to face setbacks during the process. This stretch posed formidable engineering challenges, unpredictable weather, steep gradients, and fragile geology. Yet, our dedicated team of engineers, supervisors, machine operators, and laborers worked with determination, often braving the elements, to bring this project to fruition. Speaking at the inauguration, the Prime Minister said the road represents more than just an infrastructure upgrade. He highlighted its potential to ease travel and improve economic activity in the communities along the route. This road is going to transform agriculture and livestock prospects of the people of Haa and Naja Gewog. It's going to also add to economic prosperity by enhancing trade and tourism, international and domestic tourism. Once a narrow, winding single-lane road with sharp turns and curves, the route posed difficulties for those transporting goods. Farmers now hope the improved road will ease one of their biggest challenges, high transport costs. ད་ཧེ་མ་གི་གནས་སྟངས་ནང་ལུ་གཞི་བཞག་དོ་ཅིག་འབད་བ་ཅིན་ང་བཅས་ནཱ་གི་ས་གོ་ནང་ལས་ཏེ་ད་སྐྱེལ་འདྲེན། Before, when the farmers had to transport their produce, the transportation cost was high. Now, with the road having been widened and maintained, we hope the transportation costs will go down and help the farmers. རྒྱ་ཆེ་དྲགས་སྦེ་ར་ཕན་ཐོགས་འོང་ཟེར་གྱི་ཏེ་རེ་བ་ཡོད་ཟེར་ཞུ་ནི་ལགས། Residents and officials alike hope the newly upgraded road will pave the way for faster development. For Karma Samten Wangda in Paro, this is Kipchu for BBS News. At the FCB auction yard in Phuentsholing, farmers are struggling to sell vegetables. They are unable to even fetch the minimum rate to meet the transportation cost. Now they are calling for better and more export opportunities. 65-year-old Tsering from Jabana in Paro arrived at the auction yard in Phuentsholing with a truckload of vegetables for the third time this season. But with each visit, the prices have only fallen further. Now Tsering is frustrated and worried. The earnings from the produce cannot even cover the cost of transporting them. Back home, nearly 400 more sacks of cabbage wait in the fields, but with prices this low, he wonders if harvesting them is even worth it. Sometimes they even refuse to auction our vegetables. Last year, we earned at least 600 ngultrum per sack of cabbage right from our village. But this year, farmers are incurring heavy losses. We have heard that some are losing several hundred thousand ngultrum. We grew a lot of vegetables this year because the government encouraged us to. Like Tsering, many farmers at the auction yard are disheartened. After months of exhausting labor in their fields, the returns have been painfully low. Some say they earned just 100 ngultrum per sack of cabbage, far less than the 120 to 150 ngultrum they spent on transportation alone. Farmers are getting only up to 700 ngultrum for a sack of carrots this year, compared to 1,500 ngultrum they earned last year. They said with only two Indian buyers dominating the market, they feel powerless, pointing to a pricing monopoly. ད་སྟོད་པ་གི་སྐྱེ་སྟངས་བཟུམ་ཅིག་གི་ཆ་བཞག་ཞུ་བཟུམ་ཅིག་འབད་བ་ཅིན་འབྲུག་ས་ཆ་ལས་འཛིན་གྱི་བིལ་འབག་སྟེ། In the morning, the FCB officials asked the Indian buyers for the money today itself, saying the farmers are pressuring them for the payment. This made the buyers to even stop the auction. When the auction resumed, the prices dropped by hundreds. We farmers should not be left to struggle to this extent. If this is how the things are going to end up, I would urge the government to restrict farmers from growing vegetables. ང་བཅས་སྐྱེ་མ་བཅུག་ཞིནམ་ལས་ཧ་ལམ་འདི་མེདཔ་བཟུམ་ཅིག་འབད་བ་ཅིན་ལཱ་འབད་མི་འདི་བཀག་ཆ་འབད་འབད་བཞག་པ་ཅིན་དྲང་ངེས་བཟུམ་སྦེ་ཚོར་མས་ལགས། སི་ཊར་ཊིང་ནང་ར་ང་བཅས་མར་འགོ་བཙུགསཔ་ད་ར་ང་བཅས་ཀྱིས་ད་ཁ་ཐུག་ལས་སྦེ་ཨ་ནེམ་ཅིག་ནང་ལས་སྦེ་འགོ་བཙུགས་ནི་ཅིག། If our officials could at least look at the quality and fix a starting price by themselves while auctioning, it will benefit the farmers a lot. I see auctioneers asking the buyers the starting price, and when the price is very low, the prices don't go much, no matter how much the competition is. འགོ་བཙུགས་ནི་སྨོ་ཟེར། 600 700 800 ཏེ་ཨ་ནི་འབད་རུང་རྒྱ་གར་ཁོང་མར་ལས་ཡར་འགོ་བཙུགསཔ་མས་ལགས། སབ་ཇི་ཡ་ལས་སྣ་ཁ་སྦོམ་ཨིན་ལགས། I transport vegetables here and I charge them 120 ngultrum per sack. After auctioning, they are fetching as low as 100 ngultrum and they cannot even meet the transportation cost. Now it is difficult to even ask them for the fixed transportation cost. Even we, the drivers, are suffering losses. However, FCB officials said the supply is exceeding the demands in India. ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པས་ལགས། པྲོ་ཌག་ཤཱན་འདི་ག་ཏེ་ར་འབད་རུང་གནམ་མེད་ས་མེད་ཐོན་ཤུགས་འདི། There is a huge production of vegetables everywhere and not just here in our country. For instance, the production of cabbage in our country is really good, and similarly, there is huge cabbage production from Assam and Shillong. So the market is seeing huge supply, and that's why the prices are affected. འདི་ཏེ་རྒྱ་ལོ་ཚུ་གིས་དེ་སྦེ་ཤེས་ནི་འདུག་ལགས། ཐོན་ཤུགས་མང་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ཅིག་གོང་ཚད་འདི་ཏེ་མ་འགྱོ་མི་འདི་ལས་བརྟེན་ཏེ་ཨིན་པས་ཟེར། He added that they are exploring ways to enhance market despite challenges. Meanwhile, with fields still full and markets offering little promise, farmers said they are increasingly becoming discouraged. For Kile Dem in Phuentsholing, Tshering Zam, BBS News. Two of Bhutan's six boxers have been eliminated in their opening bouts at the Asian Under-19 and Under-22 Boxing Championships 2025 in Bangkok. In the men's bantamweight 55 kg category, Tashi Yezer lost to his Indian opponent by unanimous decision today. Similarly, Zigdel Sangmo also exited the tournament after losing by unanimous decision to her Vietnamese opponent in the women's flyweight 48 kg division yesterday. The federation said both the boxers showed resilience, lasting all three rounds, and gained valuable international experience. Tomorrow, Jampel Choedup will fight in the men's bantamweight 55 kg category, while the remaining three boxers have their bouts on Monday. A reminder of the headlines. 14th edition of Bhutan Echoes Festival opens in Thimphu, celebrating visionary leadership of His Majesty the Fourth Druk Gyalpo. Bhutan's trade deficit narrows to 45 billion ngultrum as exports grow by 19%. And frustration grows among farmers at Phuentsholing auction yard amid sharp drop in vegetable prices and lack of market alternatives. In the weather forecast from the NCHM, cloudy weather with light to moderate rainfall is expected across the country, with very heavy rainfall likely in some areas of the southern region in the next 3 days. A few places in the country are likely to experience thunderstorms with mild wind gusts during the same period. And that's all we have for today. Thanks for watching. Do not forget to follow us on our social media. Goodbye and stay safe. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of ngultrum 10,000 along with a registration fee of ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Dzongkhag administration in Mongar informs that the 8th Dzongkhag Tshogdu session of the third local government will commence from 18th to 19th of August 2025, corresponding to the 25th till 26th day of the 6th month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and welcome to yet another edition of Bhutan This Week, our weekly news magazine program with me, Deki Lhazom. Our top stories this week. His Majesty confers red scarf to Gupga Dotsri, long-serving Changab to His Majesty the Fourth Druk Gyalpo. His Holiness the Je Khenpo confers Lekda to new chief of mask dances and three lams at Tashichho Dzong. And Bhutan's first specialized institution for students in recovery from substance use disorder launched in Trashigang. His Majesty the King conferred the red scarf to Gupga Dotsri, Changab to His Majesty the Fourth Druk Gyalpo at Tashichho Dzong. Trashuga Dotsri from Wangchuck Paro was among the schoolmates of His Majesty the Fourth Druk Gyalpo in Ugyen Wangchuck Academy in Paro. Since joining service in 1974 as Changab to His Majesty the Fourth Druk Gyalpo, Dasho Gado Tshering has dedicated over 50 years in service to His Majesty and continues to serve to this day. He was awarded the Druk Thukse Medal by His Majesty the King in 2012. His Majesty the King granted an audience to Lieutenant General Raghu Srinivasan, Director General of Border Roads Organization, which builds and maintains roads on the Indian border and neighboring countries. Project Dantak, which was established in 1961 to build road construction and infrastructure development in Bhutan, is under Border Roads. Lieutenant General Raghu Srinivasan has been serving as the Director General of Border Roads since October 2023. Following the audience, Their Majesties hosted a lunch for the visiting delegation. His Holiness the Je Khenpo conferred Lekda to the newly appointed Chief of Mask Dances of the Central Monastic Body and three new lams of various monasteries at Tashichho Dzong. The new chief of mask dances is 48-year-old Tshewang Rinzin from Haa. He joined Pungthim Dratshang when he was 9 years old and studied mask dances, mandala making and rituals. Before this appointment, he served as the disciplinarian of mask dances at the Central Monastic Body. 39-year-old Libe Tshering Dorji from Punakha is the new Lam of Katsho Goenpa in Haa. He joined Pungthim Dratshang at the age of 7. He has a master's degree from Tanggu Buddhist University and completed a 3-year meditation retreat at Dolung Meditation Center. Prior to this appointment, he served as the disciplinarian at Pungthim Dratshang. Lam Dawa from Chukha is the new Lam of Ugyen Choling in Punakha. The 35-year-old started monastic education at the age of 12. He also has a master's degree from Tanggu Buddhist University and also completed a 3-year retreat at Cherry Meditation Center. He worked as a lecturer at Semtokha Shedra before this appointment. And 39-year-old Lebe Phuba Yeshe from Dagana has been appointed as the new Lam of Jala in Wangdue Phodrang. He also joined Pungthim Dratshang and studied at Dechen Phodrang Monastic School and Semtokha Shedra. He previously served at the Sangha Administration Office of the Central Monastic Body. This is Kinley Bita for BBS News. The state funeral for late Dasho Zimpe Dorji Gyaltshen was held on Tuesday. His Holiness the Je Khenpo presided over the funerary prayers. In a quiet yet profound departure from tradition, the late Dasho chose modern incineration over open-air cremation, a decision that reflected both personal conviction and deep environmental concern. In a moment heavy with emotion and honor, the Royal Bhutan Army folded the national flag with solemn precision and placed it into the hands of Dasho's family as a tribute to late Dasho's lifetime service to the Tsawasum. The crack of rifle fire echoed across the still morning air as the Royal Bhutan Army offered a solemn guard of honor to the late Dasho Zimpe Dorji Gyaltshen. The ceremonial gun salute marked the beginning of a state funeral befitting a man whose lifetime of service spanned three reigns. In a rare and symbolic departure from tradition, the late Dasho Zimpe chose incineration over the customary open-air cremation. This decision, according to Dasho's son, is deeply personal and thoughtful, reflecting two of his most cherished convictions: care for the environment and dignity in death. One of his most heartfelt concerns was the impact of traditional cremation practices on Bhutan's fragile ecosystem. The use of juniper trees, shupi shing, to fuel funeral pyres has long been a cultural norm. For the late Dasho, whose love for nature ran deep, he feared that the slow disappearance of these sacred high-altitude trees, especially from places like Chelela, where he often camped, would one day erase both the spirit and the beauty of Bhutan's landscapes. According to his son, his connection to Chelela was not merely sentimental. Dasho was part of the team that identified a sacred site in the area and helped build a chörten to sanctify it, a testament to his reverence for the land. Choosing a cleaner, smoke-free incineration process, he believed, was a small yet meaningful step toward conserving the environment he so dearly loved. The second reason for his choice was grounded in compassion. The late Dasho Zimpe believed the traditional practice of managing the body with long poles during cremation lacked the gentleness and grace the deceased deserved. It was a practice he found unsettling, one he had already reconsidered when arranging the farewell for his own daughter. By choosing incineration for himself, he hoped to inspire others to rethink how the dead are honored, placing dignity and respect above convention. In his final act, late Dasho Zimpe Dorji Gyaltshen not only remained true to the values that guided his life, loyalty, humility, and deep moral clarity, but also offered the nation a moment to reflect. His choices echoed his lifelong dedication to service, not only to the throne, but to the land and people he served with quiet conviction. As Bhutan bids farewell to one of its most devoted sons, his legacy lives on, not only in the pages of history, but in the trees he sought to protect, the sacred sites he helped preserve, and the example he leaves behind, that even in death, one can serve a cause greater than oneself. Samten Dolkar, BBS News. The Governor's Office of the Gelephu Mindfulness City announced a nationwide call for volunteers to support ongoing works at the project site. The initiative comes in the wake of the launch of the construction of the Gelephu International Airport earlier last month. According to a news release, the office said, as a people's project, Bhutanese citizens from near and far are responding with utmost enthusiasm to translate the royal vision into action. It says the volunteer movement reflects strong public support for the royal vision. Interested individuals can register through the official GMC volunteer portal. Every monsoon, Thimphu faces the same problems: clogged drains, overflowing gutters, and flooded roads. Despite quicker response from Thimphu Thromde this year, the core drainage issues remain unresolved. Frustrated residents say they are tired of dealing with the same challenges year after year. Thimphu has been experiencing continuous downpours over the last few days. While the rains have cooled the summer heat, they have also revived a recurring problem, urban flooding. The murky water rises from every corner as the city's old and overburdened drainage system gives way once again. People shared videos on social media of dirty water gushing from clogged drains, spilling onto footpaths and pooling into large puddles that turn roads into miniature lakes. In some areas, the foul stench of raw sewage added to residents' frustration as sewer lines overflowed. The weather forecast warns of rain in the next 3 days, raising concerns that the city's already strained system will continue to fail. The Thimphu Thromde has started clearing blockages, but efforts are limited by years of neglect and lack of upgrades. Residents express frustration that despite repeated flooding and health risks, the problem persists year after year with little meaningful improvement. ཌྲེན་གྱི་མེ་ལ་དེ་ཚུ་པུ་ར་ཡར་ཐོན་ནཱ་འཛུལ་མས། Water and waste from the nearby drain flow into the shop. We keep our stock on the floor and it all gets wet. Sometimes even the dry fishes stored in the shop get affected. We clean every day, but when it rains, it becomes very difficult to manage. ཆུ་གིས་པུ་ར་ལེན་འགྱོ། མ་པ་ཆརཔ་ཆུ་ཤུགས་སྦེ་རྐྱབ་ད་ཆུ་འདི་ནང་ན་འཛུལ་མི་དེ་ནི་འདི། Drain water enters our shop whenever there's heavy rain. This happens because the drainage system was designed back in the 1970s and the drains are too small. For our own safety, we have to take precautions such as not keeping goods on the floor. གཞུང་ལུ་ར་བརྟེན་སྡོད་པ་ཅིན་ཏེ་གནམ་མི་ཐོན་ནི་མས། ད་དང་པ་ཚུ་ད་ང་བཅས་ཀྱིས། For EV taxi drivers like us, the heavy downpour has created many challenges. We don't get many passengers, and since our cars are electric, driving through flooded roads poses a serious risk to the batteries. སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཞུ་དོ་ལགས། ཐིམ་ཕུག་ལུ་ཁྱིམ་རྐྱབ་མི་གི་སྦྱིན་བདག་ཡོངས་ཀྱིས་ཏེ་ད་ཨ་ཙི་ཙི་འདི་ལུ་མཁྱེན་དགོཔ་འདི་ཁག་ཆེ། I think the responsibility lies with everyone. For example, building owners should be more mindful when constructing drains. Building bigger drains will benefit all of Thimphu. At the same time, the Thromde office should ensure proper drainage planning to prevent these problems in the future. ས་གོ་ཅིག་ལེགས་ཤོམ་སྦེ་བཟོ་སྟེ་སྦེ་བཞག་ཚུགས་པ་ཅིན་ཏེ་དཀའ་ངལ་དེ་བཟུམ་ཅིག་མ་པ་ར་མི་འབྱུང་ནི་མས་ཟེར་ཞུ་ནི་ལགས། BBS contacted Thimphu Thromde for comments, but officials were unavailable. However, in a Facebook post, the Thromde office urged residents to report any flooding or blockages and to take precautions to prevent drain overflows. Until a comprehensive drainage upgrade is undertaken, Thimphu's residents may continue to battle the same issues every monsoon. For now, residents remain alert as more rain is expected and drainage issues persist. With additional information from Sangay Chozom, Tashi Dekar, BBS News. Toys and household items are exposing children in Bhutan to dangerous levels of lead. According to last year's National Blood Lead Level Survey, several everyday items, including consumer products and children's toys, were found to contain harmful amounts of lead, which can negatively impact children's health and cognitive development. In response, ECCD centers and the Health Ministry are collaborating to raise awareness and protect young children. Lead exposure from toys and household items among children is a new revelation even among people who have been dealing with child care and development for years. 34-year-old Dhanmaya Rai has been working as an ECCD facilitator for over 9 years. She said this is the first time she has learned that children could be exposed to lead through everyday household items and toys. How lead affect the children? After knowing that, what we are planning to do is we are planning to implement that healthy washing habit, hand washing habit in the center. And so far, we are also doing that in our center. Also, we want to give awareness to parents as well as to children about the lead through stories and through songs and also through pictures. She added that they will work on raising awareness among parents and children at the center through engaging tools such as pictures, stories, and songs. Health officials are advising parents and caregivers to choose certified toys with low lead content. As per the survey, the toys in the country had minimum amount of lead, and in the environment, in the ECCD where the childs are playing, it would be a best practice to mop the floor where they play every day or frequently, and wipe clean all the railings and all wherever the children play around, and also to wipe the toys daily so that the risk of exposure is reduced. Health Ministry officials said they are doing their best to advocate for minimizing exposure to lead in ECCD centers. The Ministry of Health has trained or sensitized the ECCD facilitators on the children's environment health with focus on the lead poisoning and preventions. And so far we have covered six western dzongkhags for the ECCD facilitators. Besides that, we are sensitizing and building the capacity of healthcare workers to give prevention activities on the lead exposure to our communities. As a part of the National Blood Lead Level Survey, six schools and four ECCD centers were surveyed. Out of 209 toys that were tested in these schools and ECCD centers, about 23% had lead that could be detected. Around 9% of the toys had lead levels that were higher than the threshold. For commercially made toys for children over 1 year old, 9% also had lead levels above the safe limit. While lead exposure from toys and household items is a relatively new, efforts are already underway to safeguard young children. With ECCD centers, parents and health officials working together, there is a hope that increased awareness and preventive action will reduce the risks and support healthy child development. This is Sonam Yuden for BBS News. Bhutan continues its battle against tuberculosis, HIV/AIDS and malaria. The latest health bulletin published recently reveals a rise in these diseases and called for targeted interventions, stronger cross-border collaboration and continued community awareness. In 2024, the country reported 920 cases of tuberculosis, with 65% identified as pulmonary TB, the contagious form of the disease. As per the health bulletin, a majority of the cases were reported among the economically active age group. The National Tuberculosis Control Program under the Health Ministry is working to reduce TB cases. The program focuses on prevention, timely diagnosis, standardized treatment protocols, and sustained public awareness. Bhutan aims to eliminate TB by 2030. The country also saw 85 new cases of HIV/AIDS last year. 21 individuals died due to the disease. Since 1993, Bhutan reported over 1,000 HIV/AIDS cases, with nearly 800 individuals currently living with HIV. With an aim to eliminate AIDS within the next 5 years, the Health Ministry has introduced pre-exposure prophylaxis, or PrEP. It is a medication taken by people who do not have HIV to prevent them from contracting the virus. The country is also committed to achieving UNAIDS 95-95-95 target. It ensures 95% of people living with HIV know their status, 95% of them receive treatment, and 95% achieve viral suppression. Malaria cases also surged last year, rising to 114, a fourfold increase from 2023. The bulletin attributes the spike to outbreaks in India's bordering districts, with over 70 cases classified imported. Despite this surge, Bhutan prevented local transmission through surveillance and rapid response systems. After missing its malaria elimination target in 2018, the Health Ministry is now strengthening cross-border collaboration, increasing support for high-risk groups, and intensifying awareness efforts in vulnerable communities. Kezang Chopel, BBS News. If you have a sore in your mouth that lasts more than a month, it is best to consult a doctor. Persistent mouth sores can be a sign of oral or mouth cancer. On average, the National Referral Hospital detects one case of this cancer every week. However, early detection significantly improves the chances of a cure. People take sores like this lightly. They usually buy medicines to treat them, but it is advisable to visit a doctor if they last for more than a month. Swelling, rough spots, white or red patches, unexplained bleeding or numbness, sores on the mouth, lip, neck and throat, difficulty chewing or swallowing are some of the symptoms of mouth cancer. It is the most common type of head and neck cancer, specifically within the ear, nose and throat or ENT cancer category. And the risk factors are mainly lifestyle related, especially tobacco, alcohol and betel nut. So the reason why we are focusing on these lifestyle related risk factors or causing cancer is because these are easily preventable. If we can focus on these risk factors, almost 90% of these risk factor related cancers can be prevented. This cancer can be treated if detected early. In line with this, health professionals from Sarpang, Samtse, Chukha, Wangdiphodrang and Trashigang were trained recently. The plan is to take these training to all remaining districts. In the district hospitals and the primary healthcare units, where the patient's first point of contact, where they are seen by those health professionals, they need to be trained for early detection of head and neck cancer, especially oral cancer, because oral cavity is easily accessible, and with the trained eyes and with some background knowledge about oral cancer, you can easily detect an oral cancer without any high sophisticated intervention. According to the World Health Organization, mouth cancer is more common in men and in elderly people. It is more deadly in men than in women, but this can change depending on their living conditions and income. Health experts say early detection is key to saving lives. So if symptoms persist, seeking timely medical attention could make all the difference. Singye Dema, BBS News. The Yonphula Specialized Rehabilitation School in Trashigang's Kanglung Gewog has been officially soft launched under its new name, Yarapling Higher Secondary School. It is the first school of its kind in the country dedicated to helping students recovering from substance use disorder continue their education while receiving guided rehabilitation support. The Minister for Education and Skill Development, Yizang D Thapa, launched the school. Officials from the Education Ministry, the district administration, and local government also attended the event. The renovation work of the academic block, dining, and some hostels has been completed. However, a few hostels and other infrastructure are still under development. By the mid of next month, over 60 students from classes 7 to 10 will join the school. Respective school counselors identified the students for the school and shared the list with the Department of Education programs. This assessment panel, it's multidisciplinary. We have members from the Pema Secretariat, BFDA, BAFTA, from Ministry of Health, and our ICAP counselors, very certified counselors. So they look at the student list and then validate whether they should be going here or not. So currently we have 63 students in the clear category, where both parents also wants to send and students themselves also volunteer to come here. The teaching staff has already reported to the school. ཉིནམ་གཅིག་ལུ་ང་བཅས་ཀྱི་སློབ་ཁང་ནང་ན་གི་ཤེས་ཡོན་འདི་ཏེ་ཐུན་ཚོད་ང་བཅས་ཀྱིས་གསུམ་དེ་ཅིག། In a day, we will take three classes. Then we will take other sessions such as sports and other skills development and counseling service. Mainly, we will focus on counseling. Of course, other schools do have counseling services, but here we will focus more on individual level counseling services. So here we have four counselors. ཏེ་སློབ་ཕྲུག་རེ་རེ་དང་བསླབ་སྟོན་རེ་རེ་སྦེ་ང་ནཱ་ལུ་ཏེ་ཁོང་བསླབ་སྟོན་པ་བཞི་ཡོད་པས་ལགས། Once completed, the school will have an intake capacity of 420 students. When the establishment of the school was initially announced, people said that although the initiative is well intended, students who test positive for drugs will be mentally disturbed or face discrimination. However, the government has since responded that it assures the public that this initiative is being carried out with utmost care, sensitivity, and in the best interest of the children. For Sonam Dargay in Trashigang, Deki Lhazom for BBS News. That is all we have for you this week. Join us again next week for yet another edition of Bhutan This Week. Until then, this is Deki Lhazom saying goodbye. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Dzongkhag administration in Mongar informs that the 8th Dzongkhag Tshogdu session of the third local government will commence from 18th to 19th of August 2025, corresponding to the 25th till 26th day of the 6th month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363.